པ་ཅིན་དེ་ལས་འདི་བཟུམ་མའི་ཉེན་སྲུང་གི་འབད་རུང་ཡང་ཅིན་གནོད་ཉེན་གྱི་དཀའ་ཐུབ་ལ་སོགས་པ་ཚུ་ཡང་རྩིས་དགོ་པས། ཏེ་འདི་ཁ་གསལ་ཏེ་སྦེ་བཟོ་བཟོཝ་ཙམ་ཅིག་ཨིན་ཟེར་ཞུ་དོ་ལགས། ལགས་སོ། འདི་ལུ་མ་བཏུབ་པའི་ཞུ་མི་ཡོད་ག་སྨོ་ལགས། ལགས། སྦོམ་སྐུ་སྐྱབས་མཆོག་གིས་འཐུས་མི་ལས་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། བཀའ་དྲིན་ཆེ་ལགས། མི་རྗེ་ཚོགས་པའི་ཕྱོགས་ལུ་ལགས། ང་གིས་ད་དོགས་སེལ་བཟུམ་ཅིག་སྦེ་ཨིན་ལགས། ཏེ་ད་དེ་ནང་ཡང་ཅིན་འཐུས་ཤོར་འོང་ག་ཡང་མ་ཤེས། ཏེ་ཡང་ཅིན་དེ་ཐོབ་སྟེ་ར་འོང་ག་ཡང་མི་ཤེས་ཟེར་ཞུ་ནི་སྦེ་ཨིན་ལགས། ཏེ་བཀའ་བསྡུ་གི་འཐུས་འདི་ཐད་ཁར་ལྷོདཔ་ད་ལུ་ལགས། ཏེ་ཁོང་ནཱ་ལུ་ཏེ་ད་ཁག་བཞི་སྦེ་ཏེ་དབྱེ་སྟེ་གི་སྦེ་ནཱ་ལུ་བཀོད་དེ་གི་སྦེ་བཞག་ནུག། ཏེ་དེ་ནང་ལུ་ག་པ་འདི་གི་ཐད་ཁར་ལྷོདཔ་ད་ལུ་ལགས། གནོད་ཉེན་གྱི་ཐད་ཁར་ལྷོདཔ་ད་ལུ་ལགས། ཏེ་ད་ལྟོ་ཚུན་ཚོད་ག་ར་ཐོབ་ཐང་འདི་ཚུ་ཏེ་ད་རང་རང་སོ་སོ་གི་ལཱ་དང་ཁྱད་ཆོས་ཀྱི་ཐོག་ལས་སྦེ་ནཱ་ལུ་ཐོབ་ཐང་འདི་ཚུ་བཀོད་དེ་གི་སྦེ་བཞགཔ་ད་ལུ་ཏེ་ད་རུང་ང་ར་གིས་ཏེ་ད་དེ་ནང་ལུ་འོས་འབབ་ཅིག་ཡོད་ག་མེད་ག་ཡང་ཅིན་ད་ཅི་ཞུ་དོ་བཟུམ་སྦེ་གནང་སྟེ་ར་འོང་ག་ཡང་མི་ཤེས་ཟེར་ཞུ་ནི་སྦེ། ད་ཧ་ཛརཌ་ད་གནོད་རྐྱེན་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཁྲིམས་སྲུང་འགག་སྡེ་གི་འོག་ལུ་ཏེ་རྐྱེན་ངན་འཛིན་སྐྱོང་གི་མི་སེར་ཕ་ཡར་བི་རི་གེཌ་གི་ཌི་བི་ཞཱན་འདི་ལུ་ལགས། ཏེ་འདི་ཚུ་གི་ཏེ་ད་ག་དེ་སྦེ་ཐོབ་ཐང་ཡོདཔ་ཨིན་ན་ཏེ་ཁོང་ཡང་ཏེ་ད་ཧ་ཛརཌས་འདི་ཁོང་གིས་སྦེ་ཏེ་ནཱ་ལུ་ཏེ་ད་ཚལ་མ་འབད་དེ་ར་འབད་རུང་ཁྱིམ་མེ་འཚིག་སྟེ་ར་འབད་རུང་ཏེ་རྐྱེན་ངན་མང་ཤོས་ར་ཏེ་ད་ཚབས་ཆེ་དྲགས་ཅིག་ཁོང་གིས་སྦེ་ཏེ་ད་ཕྱག་ཞུཝ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཧ་ཛརཌས་ཀྱི་ནང་ལུ་ཏེ་ཚོགས་ཆུང་གི་ཁ་ཐུག་ལས་ཏེ་ད་ང་བཅས་ར་འགག་སྡེ་གི་ཁ་ཐུག་ལས་ཕ་ཡར་བི་རི་གེཌ་གི་ཌི་བི་ཞཱན་འདི་ནང་ལུ་ཡང་འགག་སྟེ་ཡོད་ག་མེད་ག་ཁོང་ལུ་ཡང་ཐོབ་ཐང་ཅིག་ཡོད་ག་མེད་ག་ཟེར། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ནཱ་ལུ་ལུགས་སྲོལ་ཅིག་མས་ལགས། ཏེ་ཚལ་མ་ཅིག་མེ་འཚིག་སྟེ་ར་འབད་རུང་ཁྱིམ་ཅིག་མེ་འཚིག་སྟེ་ར་འབད་རུང་ཏེ་མི་སྡེ་གི་མི་ག་ར་དེ་ནང་ལུ་རབ་རོབ་སྦེ་ཏེ་པྲོ་ཕེ་ཤ་ནཱལ་ཨིན་རུང་མེན་རུང་ཏེ་རྐྱེན་ངན་འདི་ག་དེ་སྦེ་འདྲོག་སི་སི་སྦེ་ཡོད་དེ་ར་འབད་རུང་ཏེ་རང་དང་རོགས་ཟེར་མེད་པར་སྦེ་དེ་ནང་ལུ་ཏེ་ད་ག་ར་ཏེ་ལགཔ་གཅིག་གཅིག་ཁར་ཐུག་སྟེ་གི་སྦེ་ཏེ་མེ་བསད་ནི་གི་ཏེ་ཕྱག་དེ་སྦེ་ཞུཝ་མས། ཏེ་ད་མ་པ་འདི་ཅིག་འདི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་དེ་ནང་ལུ་བཅའ་མར་གཏོགས་མེ་བསདཔ་ད་ལུ་ཏེ་དེ་ནང་ལུ་སྦྱོང་བརྡར་མེད། དེ་ནང་ལུ་གེསི་འདི་ཚུ་ལེགས་ཤོམ་སྦེ་ཁོང་ལུ་ལག་པར་སྤྲོད་སྤྲོདཔ་མེདཔ་ད་ལུ་ཏེ་ད་རྐྱེན་ངན་རྐྱབ་ད་ལུ་ད་རུང་རྐྱེན་ངན་ཕོག་ནི་གི་ཉེན་ཁ་ཡོད། ཏེ་ད་ཕ་ཡར་བི་རི་གེཌ་གི་ཌི་བི་ཞཱན་འདི་ཚུ་ཁོང་དེ་ནང་ལུ་ཏེ་སྦྱོང་བརྡར་འབད་དེ་ཡོདཔ་འབད་ནི་དེ་གིས་ཏེ་ཨ་རྟག་ར་འདི་རྐྱེན་ངན་འདི་ཐོན་མི་སྲིདཔ་འོང་ལགས། ཏེ་གནམ་དགུན་འབད་བའི་སྒང་ལས་ཏེ་ད་ག་ཏེ་གུ་ཏེ་ལས་ཕར་མེ་ཤིཝ་ད་ལུ་ཏེ་འགྱོ་དགོཔ་འདི་ཁོང་ར་འབད། ཏེ་ད་རེས་འབདཝ་ད་ལུ་ང་བཅས་ར་གི་བདེ་སྲུངཔ་འདི་ཚུ་ཡང་འདུག་ལགས། ཏེ་ཨ་རྟག་ར་འདི་ཁོང་གིས་དེ་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་ཏེ་ད་ལཱ་འགོ་བརྩམ་མི་ཚུགསཔ་འོང་། ཏེ་དེ་ནང་ལུ་འབྲེལ་བ་ཡོད་པའི་གི་ཕྱག་ཞུ་སྡོད་མི་གི་ཏེ་འགག་སྡེ་གི་ཕ་ཡར་བི་རི་གེཌ་ཌི་བི་ཞཱན་འདི་ཚུ་གིས་ཏེ་དེ་ནང་ལུ་ཐོབ་ཐང་ཡོད་ག་མེད་ག་ཅིག་ཏེ་དྲི་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། ད་འཐུས་མི་གིས་ནི་ལེའུ་དགུ་པའི་ནང་ལུ་རྒྱལ་གཞུང་འབྲུག་གི་འགག་སྡེ་ཟེར་ཏེ་འདི་ནང་གི་དོན་ཚན་111པའི་ནང་འདུག་པ་ལགས། ཏེ་འབྲུག་གི་འགག་སྡེ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་སྲུང་སྐྱོབ་ཀྱི་ཐད་ཁར་ལས་འབད་རུང་ཐོབ་ལམ་ཚུ་ག་ར་ཏེ་ད་དམག་མི་དང་ཨར་མི་དང་འདྲ་འདྲ་སྦེ་ཨ་ནཱ་འདུག་པ་ལགས། ད་ཨ་ནི་འབདཝ་ད་ལུ་ག་ར་དེ་ནང་ལུ་རོགས་དེ་བཟུམ་གྱི་ཏེ་གནོད་ཉེན་གྱི་འགྲོ་སོང་ནང་འགབ་ཚུགས་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི་སྦེ་ཨིན། ལགས། དངུལ་རྩིས་བློན་པོ་ལས་ཞུ་བ་ཅིག་འདུག། ལགས་ལགས། ད་ད་ལྟོ་ཚོགས་ཆུང་གི་ནང་ལུ་ཏེ་དཀའ་ཐུབ་ཀྱི་འཐུས་ཀྱི་ནང་ལུ་ཏེ་གྲོས་འདེབས་བཀོད་མི་འདི་འབད་བ་ཅིན་ཏེ་མ་གཞི་འདི་ཏེ་ཁ་གསལ་སྦེ་ལེགས་ཤོམ་སྦེ་ནངས་པ་གནངས་ཚེ་བསྟར་སྤྱོད་འབད་འབདཝ་ད་ལུ་ཏེ་དགོ་ས་ལུ་ཐོབ་མ་དགོ་ས་བཞག་ནི་གི་ཏེ་དམིགས་པ་ཅིག་བསྐྱེད་བསྐྱེདཔ་ཨིན་པས་ལགས། ད་ཨིནམ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་ད་ལྟོ་ཟིན་བྲིས་ལྟར་དུ་སྦེ་ར་ང་བཅས་ར་གི་བཅའ་ཡིག་ནང་ཕུལ་དོ་བཟུམ་སྦེ་བཞག་ད་པ་ཅིན་ཏེ་ང་བཅས་ར་དངུལ་རྩིས་ལྷན་ཁག་གི་ཁ་ཐུག་ལས་སྦེ་ཏེ་ནངས་པ་གནངས་ཚེ་དཀའ་ཐུབ་ཀྱི་འཐུས་ཐོབ་ལམ་འདི་ཏེ་ག་དང་ག་ལུ་ཡོདཔ་ཨིན་ན་ཏེ་དེ་གི་སྒྲིག་གཞི་ཅིག་མ་ཏེ་ཆ་ཚང་སྦེ་བརྩམས་ཞིནམ་ད་ཏེ་གཞུང་ལས་བཀའ་གནང་བ་ཅིག་ཞུ་སྦེ་སྦེ་བསྟར་སྤྱོད་འབད་བ་ཅིན་ཏེ་དེ་གིས་ཨ་ཙི་ཅིག་ཐ་ཚད་མི་བཙན་ནང་མཐུན་མི་མཐུན་འདི་དེ་སྦེ་ནང་མི་མཐུན་ག་ཟེར་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་བཅའ་ཡིག་གི་ཟིན་བྲིས་ལྟར་དུ་སྦེ་བཞག་དགོཔ་ཨིན་ཟེར་ཞུ་ནི་ལགས། མ་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་འདི་ང་བཅས་ར་དཀའ་ཐུབ་ཀྱི་འཐུས་ཟེརཝ་ད་ལུ་ད་མདོ་ལམ་འདི་ལུ་རྩིཝ་ཨིན་ཟེར་ཞུ་ནི་ལགས། ཏེ་གཞན་མི་གི་དཀའ་ཐུབ་འདི་འདི་ནང་ལུ་ཏེ་ང་བཅས་ཀྱིས་ཏེ་བརྩི་མཐོང་བསྐྱེད་ནི་ར་མིན་འདུག་ལགས། ད་མདོ་ལམ་འདི་ཏེ་ལམ་མཐུད་འབྲེལ་མེད་ཏེ་རྐང་ཐང་སྦེ་འགྱོ་དགོ་པའི་ལམ་འབད་བ་ཅིན་ཏེ་ས་གོ་གནམ་མེད་ས་མེད་དཀའ་ངལ་ཆེ་བའི་གི་གདུག་རྩུབ་ཆེ་བའི་གི་ཏེ་ས་གོ་ཅིག་སྦེ་ངོས་འཛིན་གྲུབ་མ་གཏོགས་ཅིག་པོ་ཏེ་གཞན་མི་འདི་ང་བཅས་ཀྱིས་གནམ་མེད་ས་མེད་ཆ་གནས་བཀོད་ས་ཅིག་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་རུང་ང་བཅས་ར་གི་ཟིན་བྲིས་ལྟར་དུ་སྦེ་ ང་བཅས་ཀྱི་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་གཞུང་གི་བཀའ་གནང་བ་ཞུ་སྟེ་སྦེ་སྦེ་ལམ་ལུགས་ཅིག་བཟོ་སྦེ་སྦེ་ཟེར་ང་བཅས་ཀྱིས་འདི་ནང་ལུ་ད་ལྟོ་བཅའ་ཡིག་གི་ཟིན་བྲིས་ནང་ལུ་བཀོད་བཞག་དོ་བཟུམ་སྦེ་ཡང་ཉུང་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ལམ་གྱི་མཐུད་ལམ་འདི་ཅང་ག་ཅི་ལོ་མཐུད་འབྲེལ་འདི་ཙམ་ཅིག་མེན་པར་ཞིནམ་ད་ལམ་ཡོད་མི་གི་གནས་ཚད་གུ་ལུ་གཞི་བརྟེན་ནི་ཙམ་ཅིག་མེན་པར་ཞིནམ་ད་ཏེ་ལ་ལུ་ཅིག་འདི་ཏེ་ས་གོ་ལམ་ཡོད་དེ་འབད་རུང་ཏེ་གནས་སྟངས་གནམ་མེད་ས་མེད་ཐབས་ཆག་སི་གི་ས་གོ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ཀྱིས་འདི་ནང་ལུ་ཁ་གསལ་སྦེ་ཚུད་ཚུགས་ནི་མས་ཟེར། ད་འདི་ད་ལྟོ་ནཱ་ཚོགས་ཆུང་གི་ཁ་ཐུག་ལས་ཞུ་བ་ཕུལ་མི་ནང་འབད་བ་ཅིན་ཏེ་ས་གོ་གི་ཅིག་ཏེ་ས་གོ་གི་གནས་ཚད་ག་ཏེ་ཆགས་ཏེ་ཡོདཔ་ཨིན་ན། དེ་ལས་ང་བཅས་ཀྱི་ལམ་གྱི་རིང་ཚད་ག་དེམ་ཅིག་ཡོདཔ་ཨིན་ན། ཏེ་མཇུག་ཏེ་ཅིག་ང་བཅས་གནོད་ཉེན་ཟེར། ཏེ་གནོད་ཉེན་འདི་འབད་བ་ཅིན་ཏེ་ད་ཅི་ནཱ་སྦོམ་སྒོ་རྐྱབ་ས་གི་ནང་ལུ་ཞུ་དོ་བཟུམ་སྦེ་གནོད་ཉེན་འདི་ནང་ལུ་ས་གོ་མཐའ་ཟུར་གྱི་ཙམ་ཅིག་མེན་པར་ཞིནམ་ད་ཏེ་དཀའ་ཐུབ་ཀྱི་འདི་ང་གནོད་ཉེན་ནི་འདི་ནང་ཚུད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གནོད་པ་ཡོད་པའི་གི་ཏེ་ཆ་རྐྱེན་བཞེས་དགོ་མི་ལེ་ཤ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལུ་སྒྲིག་བཀོད་མེན་པར་ཞིནམ་ད་འདི་ནང་ལུ་གནམ་མེད་ས་མེད་ཁ་གཡར་ཏེ་སྦེ་སྦེ་ཏེ་ནངས་པ་གནངས་ཚེ་མཐུན་སྒྲིལ་འབད་མ་ཚུགས་པར་ཏེ་ཤོ་ཚུན་སྦེ་ཏེ་ཧིང་སངས་ས་བཟོ་མ་ཚུགས་པའི་གི་ཏེ་དཀའ་ངལ་འབྱུང་ནི་མས། ཏེ་ང་རའི་གསོལ་འདེབས་ཟེར་སླབ་སྟེ་འབད་རུང་ཏེ་ང་བཅས་བཅའ་ཡིག་གི་ཟིན་བྲིས་ལྟར་དུ་སྦེ་ཏེ་བཞག་ཐབས་ཅིག་ཡོད་པ་ཅིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ནང་ལུ་འཐུས་མི་ཡོངས་ཀྱིས་ཐུགས་ཐག་བཅད་ད་མ་བཏུབ་ཅིག་མིན་ནུག། ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། དོན་ཚན་49པ་ནང་ལུ་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་། ལགས། ཨ་ནི་སྦེ་མཇལཝ་ད་ལུ་ངོས་ལེན་མེདཔ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་ནང་ལུ་གནམ་མེད་ས་མེད་ཀྱི་ལགས། ཏེ་མ་པ་དེ་འབད་བ་ཅིན་ཟིན་བྲིས་ག་ལྟར་དུ་སྦེ་ར་ཏེ་ཆ་འཇོག་གྲུབ་ཡི་ལགས། ད་ནཱ་ལས་མར་སྦེ་ཏེ་ད་ང་བཅས་དེ་ལས་ཁག་འབག་གི་འཐུས་ཟེར་ཀོན་ཊེཀཊ་ཨེ་ལ་ཝེནསི་ 51པ་ནང་ལུ་སྦེ་འབད་བ་ཅིན་དམིགས་བསལ་ཁག་འབག་གི་འཐུས། 52པ་ནང་སྦེ་འབད་བ་ཅིན་ཧའི་ཨལ་ཊི་ཊུཌ་ཨེ་ལ་ཝེནསི། ཏེ་དེ་ལས་53པ་ནང་འབད་བ་ཅིན་དུས་ཐེབས་ཀྱི་འཐུས་ཨོ་ཝར་ཊའིམ་ཨེ་ལ་ཝེནསི། ཨ་ནི་ཚུ་ཚུ་རུ་ཚོགས་ཆུང་གིས་བསྐྱར་ཞིབ་མཛད་པའི་སྐབས་དེ་ནང་ལུ་རུ་ནཱ་བཅའ་ཡིག་གི་ཟིན་བྲིས་ག་ལྟར་དུ་སྦེ་ར་བཞག་ནུག་ཟེར་ཞུ་ནི་སྦེ་ཨིན། ཨ་ནི་ཚུ་ཚུ་ཞུ་ནི་འདྲཝ་ཅིག་འབད་བ་ཅིན་འཐུས་མི་ཚུ་གི་ཧོངས་ལས་འབད་རུང་ལགས་སོ་ཞུ་བ་མ་ལྷོད། དེ་ལས་བརྟེན་ཏེ་གིས་སྦེ་ཏེ་51 52པ 53པ་འདི་ཏེ་ཟིན་བྲིས་ག་ལྟར་དུ་སྦེ་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་གནས་སོར་དང་དགོངས་ཞུའི་སྐབས་ལུ་སྒེར་དོན་ཅ་ཆས་སྐྱེལ་འདྲེན་གྱི་གླ་ཆ་54པ་ནང་ཨིན་པས། ཏེ་འདི་ནང་ལུ་ཚོགས་ཆུང་གིས་བསྐྱར་ཞིབ་མཛད་པའི་སྐབས་འདི་ནང་ལུ་ཞིབ་རྟོག་ཅིག་བྱུང་སྦེ་གྲོས་འདེབས་ཏེ་ཕུལ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཕུལ་དགོ་པའི་གི་འབྱུང་ཁུངས་ཅིག་ཏེ་ཚོགས་ཆུང་ཧོངས་ལས་ཏེ་ཚོགས་དཔོན་ཁག་གི་འཐུས་མི་ལས་ཞུ་བ་ཅིག་ཏེ་ཚོགས་ཆུང་གི་འཐུས་མི་ཨིན་པས་ལགས། ལགས་སོ་ལགས། བཀའ་དྲིན་ཆེ་ལགས་མི་ཚོགས་དཔོན། ད་དོན་ཚན་54གྱི་ཐད་ཁར་ལྷོདཔ་ད་ལུ་ང་བཅས་ཚོགས་ཆུང་གིས་བསྐྱར་ཞིབ་འབད་བའི་སྐབས་སུ་ལུ་ལགས། དེ་ནང་ལུ་ཐབས་ལམ་དབྱེ་ཁག་གཉིས་སྦེ་འདུག་ཟེར་ཞུ་ནི་ལགས། གཅིག་འདི་ཏེ་གོ་གནས་གོ་ས་དང་འཁྲིལ་ཏེ་གིས་སྦེ་དང་པ་འདི་གོ་གནས་གོ་ས་དང་འཁྲིལ་ཏེ་གིས་སྦེ་ཁོ་ར་ག་རི་གི་གྱངས་ཁ་ཨིན་མས་ལགས། གཅིག་འདི། ཏེ་འདི་འདི་ང་བཅས་ཚོགས་ཆུང་གིས་མ་བཏུབ་སྦེ་ཏེ་འདི་ཏེ་མ་བཏུབ་སྦེ་མ་བཞེས་ཟེར་ཞུ་ནི་ལགས། ད་གཉིས་པ་ནང་ལུ་འདི་ལགས། ཏེ་འདི་ནང་ལུ་ག་རི་གི་ཁག་གཉིས་སྦེ་འདུག། གཅིག་འདི་ག་རི་ཌི་སི་ཨེམ་མས་ལགས། གཅིག་འདི་ཊརཀ་མས། འདི་གི་ད་མཐོ་ཚད་འདི་ལགས། ད་ཌི་སི་ཨེམ་འབད་བ་ཅིན་15000ཨིན་མས་ཟེར་ཞུ་ནི་ལགས། ད་འདི་བཟུམ་སྦེ་ཊརཀ་འབད་བ་ཅིན་27000། དངུལ་ཀྲམ་27000ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཚོགས་ཆུང་གིས་ཏེ་ཚར་གཅིག་ང་བཅས་ར་གི་ཁྲོམ་ཁ་ལུ་ཏེ་གོང་ཚད་འདི་ག་དེ་སྦེ་ཡོད་ག་ཟེར་ང་བཅས་ཞིབ་དཔྱད་འབད་ནི་སྦེ་ཞིབ་དཔྱད་འབད་དེ་གིས་སྦེ་མཛད་ཡི་ཟེར་ཞུ་ནི་ལགས། ད་འདི་གི་ད་ཞིབ་རྟོག་འདི་ག་དེ་སྦེ་ཐོན་ཡི་ཟེར་བ་ཅིན་ལགས། ང་བཅས་ཌི་སི་ཨེམ་ག་རི་ལགས་རླུང་འཁོར་ཌི་སི་ཨེམ་གྱི་འདི་ཏེ་མར་ཐིམ་ཕུག་ལས་བསམ་གྲུབ་ལྗོངས་མཁར་གྱི་ད་རིས་ཀྱི་ཁྲོམ་གྱི་གླ་ཆ་འདི་ག་དེམ་ཅིག་ཨིན་ན་ཟེར་བ་ཅིན་40000མས་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་བསམ་རྩེ་ཌི་སི་ཨེམ་གྱི་ལགས། འདི་གི་17000ཨིན་མས་ཟེར་ཞུ་ནི་ལགས། དེ་ལས་ག་རི་ཊརཀ་ལགས་རླུང་འཁོར་ཊརཀ་གི་དགེ་ལེགས་ཕུག་ལས་ཐིམ་ཕུག་ཚུན་ཚོད་ཀྱི་20000ཨིན་མས་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་ག་རི་ཊརཀ་གི་པདྨ་དགའ་ཚལ་50000ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་ང་བཅས་ཀྱི་ད་ཟིན་བྲིས་ནང་ཡོད་མི་གི་མཐོ་ཚད་དང་དེ་ལས་ང་བཅས་ཀྱི་ད་རིས་པི་རི་ཝེ་ལིང་མར་ཀེཊ་རེཊ་འདི་གཟིགསཔ་ད་ལུ་ ཏེ་ཨ་ཙི་ཁྱད་པར་སྦོམ་སྦེ་ར་ཆགས་ཡི་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ཏེ་ང་བཅས་ཀྱི་ཚོགས་ཆུང་གིས་ད་ད་རིས་ཌི་སི་ཨེམ་གྱི་མཐོ་ཚད་འདི་ད་ལྟོ་དངུལ་ཀྲམ་ 15000་ཨིན་མི་འདི་ང་བཅས་ཀྱིས་ཡར་སེང་འབད་དེ་གིས་སྦེ་ཏེ 20000་སྦེ་མཛད་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ཊརཀ་གི་ཏེ་ད་རིས་དངུལ་ཀྲམ 27000་མས། འདི་ང་བཅས་ཡར་སེང་འབད་དེ་གིས་སྦེ་དེ་ལས་ 40000་དེ་སྦེ་ང་བཅས་ཀྱིས་ཡར་སེང་འབད་ཡི་ཟེར་ཞུ་ནི་ལགས། ད་མ་པ་ཏེ་ད་རིས་ནངས་པ་ང་བཅས་ག་ར་གིས་མ་མཁྱེནམ་མེད། ད་རིས་ནངས་པ་ཏེ་སྣུམ་འཁོར་གྱི་མར་ཁུ་གི་ཏེ་གོང་ཡང་ཡར་འཛེགས། དེ་བཟུམ་སྦེ་ཏེ་ལོ་ལྟར་བཞིན་དུ་ཏེ་ག་རི་གི་གོང་དེ་ཡར་འཛེགསཔ་མས་ཟེར་ཞུ་ནི་ལགས། འདི་ནང་འཁོད་ནང་ལས་ང་བཅས་ཀྱིས་ཏེ་ཕིའུ་ཅར་པྲོ་བི་ཞཱན་ཅིག་མཛད་དེ་གིས་སྦེ་ང་བཅས་ཀྱིས་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་ཀྱིས་གྲོས་འདེབས་ཕུལ་མི་འདི་ཏེ་འོས་འབབ་འདུག་ཟེར་ང་བཅས་ཀྱིས་དེ་སྦེ་ཞིབ་ཏོག་བྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སོ་ཁ་ཐུག་ལས་ཀྱི་ཁྲིམས་མི་ལས་ཞུ་བ་འདུག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་འདི་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ད་རིས་ང་བཅས་ར་ལས་སྒྱུར་གྱི་ཏེ་དངུལ་ཕོགས་ཀྱི་ཨིནམ་ད་ལུ་ད་ཨ་ནི་ནང་ལུ་ད་ང་རའི་ག་དེ་སྦེ་མཇལ་ཡི་ཟེར་བ་ཅིན་མ་གཞི་ཚོགས་ཆུང་གིས་སྦེ་ད་ང་བཅས་ར་ད་ལྟོ་གི་དཔལ་འབྱོར་གྱི་གནས་སྟངས་དང་ཏེ་ཨིང་སྐད་ནང་ཞུ་བ་ཅིན་མར་ཀེཊ་རེཊ་དང་འཁྲིལ་ཏེ་གིས་སྦེ་ཏེ་ཡར་སེང་གནང་ནུག། ཨིན་རུང་ར་ད་ངེ་གི་དོགས་པ་འདི་ད་ང་བཅས་ར་ཧེ་མ་དངུལ་ཕོགས་ལྷན་ཚོགས་འདི་མ་ཚོགས་པའི་ཧེ་མ་གི་ཚོགས་མི་འདི་ནང་ཡང་ཏེ་གསུང་གྲོས་ག་ཅི་གནང་ཡི་ཟེར་བ་ཅིན་ང་བཅས་ར་ག་རི་གི་འཐུས་ག་རི་གི་མའི་ལེཇ་འདི་ལགས། ད་ཨ་ནི་འདི་མི་སྦོམ་འབད་རུང་ཆུང་ཀུ་འབད་རུང་ཏེ་ལ་ལུ་ཨིས་ཀོར་ཊར་དང་ལ་ལུ་ཊརཀ་བདའ་སྟེ་འགྱོཝ་མེན་མས། ཏེ་ཅོག་ར་འཐདཔ་སྦེ་ཟེར། ད་ཨ་ནི་བཟུམ་ཨ་ནཱ་ལས་ད་དྲངས་ཏེ་སྦེ་ད་ལས་སྒྱུར་དུས་ནང་ཨིན་པ་ཅིན་ཏེ་ལས་སྒྱུར་གྱི་འོང་དགོ་ཟེར། ད་ཨ་ནི་ནང་ལུ་ཡང་ད་ཕར་དང་ཚུར་གནས་ཚུལ་ལུ་འགྱོཝ་ད་ག་དེ་སྦེ་ཚུད་སོང་ནུག་ཟེར་བ་ཅིན་ད་གོ་གནས་དང་འཁྲིལ་བའི་གི་སྦེ་བཀོད་ཁྱབ་ཀྱི་ཡོན་ཚད་ཨིན་པ་ཅིན་ཏེ་ཊརཀ་གཉིས་ཐོབ་སྦེ། ཏེ་དེ་བཟུམ་སྦེ་ང་བཅས་ར་ལྟ་རྟོག་པ་དང་རྒྱབ་སྐྱོར་གྱི་སྡེ་ཚན་ནང་P1་ལས་P5་ཨིན་པ་ཅིན་ཏེ་ཊརཀ་གཅིག་ཐོབ་སྦེ། ཏེ་S1 and below ཟེར་ང་བཅས་ར་ལྟ་སྐྱོང་པའི་གི་མན་ཆད་འདི་དང་པའི་གི་མན་ཆད་འདི་ཏེ་ཌི་སི་ཨེམ་གཅིག་ཐོབ་སྦེ་ཡར་སོང་ནུག། ཏེ་ང་བཅས་ར་ཟད་འགྲོ་བཏང་དགོཔ་འདི་ཅོག་ར་འཐདཔ་སྦེ། ཨ་ལུ་དང་བུ་གཞི་འདི་ཏེ་གོ་གནས་ཆུང་ཀུ་ཚུ་ནང་ལུ་མངམ་འོངམ་མས། ད་ཨ་ནི་འབདཝ་ད་ཕར་དང་ཚུར་གནས་ཚུལ་འགྱོཝ་ད་ཅ་ལ་འདི་ཏེ་ལོག་ཅི་ལོག་ཅི་ཉོ་མ་ཚུགས་པའི་སྒང་ལས་ཏེ་ཞི་གཡོགཔ་ཉམ་ཆུང་ཚུ་གིས་ཏེ་རང་མགར་ས་ལས་འོང་མི་འདི་གིས་ཕུན་ཚོགས་གླིང་ཨིན་རུང་ཡང་འབག་འགྱོ་དགོ་པས། ཕུན་ཚོགས་གླིང་ལས་ཨིན་རུང་བསམ་གྲུབ་ལྗོངས་མཁར་ཨིན་རུང་ཡང་འབག་འགྱོ་དགོ་པས། ད་ཨ་ནི་འབདཝ་ད་ད་ཨ་ནི་འདི་གོ་གནས་དང་མ་མཐུནམ་སྦེ་ཏེ་ཅ་ལ་འབག་ར་འབག་དགོ་པས། གླ་འདི་ཅོག་ར་འཐདཔ་སྦེ། ཏེ་མཐོ་དམན་མཐོ་ཚད་ཅིག་བཟོ་ཞིནམ་ལས་སྦེ་ཨེ་ཝ་རེཇ་རེཊ་ཅིག་བཏོན་ཞིནམ་ལས་སྦེ་ཏེ་ཊརཀ་གཅིག་ཐོབ་གཅིག་ར་གཉིས་ཐོབ་གཉིས་སྦེ་ར་ཏེ་ག་ར་སྡེ་ཚན་གསུམ་ཆ་ར་ཁ་མ་དབྱེ་བར་སྦེ་ཏེ་གཅིག་སྦེ་ཕུལ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལུ་ཐག་བཅད་ཚུགས་རུང་ཨིན་མས། ཐག་བཅད་མ་ཚུགས་རུང་ཏེ་ཚོགས་ཆུང་གིས་ལོག་སྟེ་གཟིགས་ནི་གི་ཏེ་གོ་སྐབས་སྦོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ང་བཅས་དོན་ཚན་54པ་འདི་གསུང་གྲོས་གནངམ་ད་ང་ལྔ་པ་འདི་ཉམ་ཆུང་སྦེ་སྟབས་ཅིག་སྦེ་གནང་དོ་རུང་མ་བཏུབ་ཅིག་མིན་ནུག། ཡ་ང་བཞི་པ་གི་འདི་ཏེ་སི་ལིང་ཨིན་པས་པ་ལགས། ཏེ་མཐོ་ཚད་ཀྱི་ཏེ་ང་ལྔ་པ་འདི་འདི་གི་ཁྱད་ཚད་འདི་ཨིན་ན་འདི་བཅོས་དགོ་པ་ཅིན་ང་ལྔ་པ་ནང་ལུ་ག་ཅི་ར་ཚང་དགོཔ་ཨིན་ན་མ་འདུག་འགྲེལ་བཤད་ཚུ། ཨིན་རུང་ར་ཏེ་ད་ང་བཞི་པ་གི་འདི་ར་ཐུགས་ཐག་བཅད་དགོཔ་འདི་གལ་ཆེ་བས་ལགས། ལགས། བསྟན་རྒྱས་བློན་པོ་གི་ཧོངས་ལས་ཞུ་བ་ཅིག་འདུག་ལགས། ལགས་ལགས། འདི་ནང་ད་ལྟོ་ཁ་གཏད་ལ་ཡ་གི་འཐུས་མི་གིས་ཞུ་མི་འདི་ལུ་རྒྱབ་སྣོན་བཟུམ་ཅིག་ཨིན་ཟེར་ཞུ་ནི་ལགས། རོགས་དགོངསམ་ཞུ་སྦེ་འགྱོ་བའི་སྒང་ཅ་ལ་འདི་རང་རང་སོ་སོ་གི་དགོས་མཁོ་དང་འཁྲིལ་ཁྱིམ་ནང་ཅ་ལ་འོང་ལགས། ཅ་ལ་འདི་མི་སྦོམ་གེ་རེཌ་སྦོམ་ཡོད་མི་ལུ་ཅ་ལ་ལེ་ཤ་ཅིག་དང་གེ་རེཌ་ཆུང་ཀུ་ཡོད་མི་ལུ་ཅ་ལ་ཉུང་སུ་ཅིག་མི་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་རོགས་ཁོང་ར་གི་ཊེན་སི་ཕར་གེ་རེནཊ་དང་འདི་ཚུ་འདི་རང་གི་ཏོ་ལོབ་དང་འཁྲིལ་ཏེ་གིས་སྦེ་ཐོབ་ནི་མས། འདི་ཚུ་འདི་སོ་སོ་ཨིན་པས། ད་ཨ་ནི་ཀེ་རེཇ་འདི་རོགས་ཅ་ལ་འབག་ནི་གི་འདི་སོ་མཉམ་སྦེ་ཅིག་ག་ར་ལུ་ཊརཀ་ཅིག་ཐོབ་ནི་ཡོདཔ་ཅིག་སྦེ་དེ་སྦེ་མཇལ་ད་པ་ཅིན་ད་ལྟོ་འཐུས་མི་གི་འདི་ཡར་སེང་ད་ལྟོ་ཚོགས་ཆུང་གིས་ཡར་སེང་འབད་དེ་གིས་སྦེ་རོགས་40000་སྦེ་འདུག་ལགས། ཊརཀ་ཅིག་འབད་བ་ཅིན་ཨ་ནི་ག་ར་ལུ་40000་སྦེ་ཊརཀ་ཅིག་སྦེ་བཞག་ད་པ་ཅིན་ཏེ་འདི་ས་གོ་ནང་འདི་ཨིམ་པི་ལི་མེནཊ་འབདཝ་ད་ཡང་སྟབས་བདེ་ནི་མས། ཏེ་ག་ར་ལུ་ཤེས་ནི་མས་འགྱོ་ནི་མས། ག་ར་གིས་རོགས་ཊེན་སི་ཕར་འགྱོཝ་ད་ཡང་ནེ་ཤ་ནཱལ་འགྱོཝ་ད་ཊརཀ་ཅིག་ཐོབ་ནི་ཡོདཔ་ཅིག་སྦེ་བཞག་ད་པ་ཅིན་ད་གྲོས་འབུལ་བཟུམ་ཅིག་ཨིན། ཏེ་རྒྱབ་སྣོན་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། སོ་མཉམ་སྦེ་བཞག་པ་ཅིན་འདི་ལེགས་ཤོམ་འོང་ནི་མས་ཟེར་ང་རའི་ཁ་ཐུག་ལས་བསམ་འཆར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཨ་ནི་སྦེ་ཞུཝ་ད་ཅིག་ང་བཅས་འདི་ནང་ལུ་ གནམ་མེད་ས་མེད་ཁག་ཆེ་ཏོག་ཏོ་བཅའ་ཡིག་ཅིག་སྦེ་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་གྱི་གྲོས་འདེབས་ཐོན་སྦེ་འབདཝ་ད་ལུ་དོ་རུང་འཐུས་མི་ཡོངས་ཀྱིས་ཐུགས་ཁར་བཞག་དགོཔ་ཅིག་ང་བཅས་ར་ཞི་གཡོག་ལྷན་ཚོགས་ཀྱི་ནང་ལུ་ཏེ་ང་ར་གིས་ཨ་ནི་སྦེ་སྤྱིར་བཏང་གི་གྱངས་ཁ་ལས་བཅད་དེ་གིས་སྦེ་འབད་བ་ཅིན་ཞུ་མི་ཚུགས་པས། ད་བཅའ་བཞི་རྐྱབ་འདྲཝ་ཅིག་སྦེ་འབད་བ་ཅིན་ཏེ་བཅའ་གཅིག་འདི་ཏེ་ད་ཨེག་ཛི་ཀིའུ་ཊིབ་འོང་ཟེར་ཨ་ནི་སྦེ་མནོཝ་མས། བཅའ་གཅིག་འདི་མར་ཏེ་S1 and below ནང་མི་འོང་ཨ་ནི་སྦེ་འོང་ཟེར་ཨ་ནི་སྦེ་མནོཝ་མས། བཅའ་གཉིས་འདི་ཏེ་ད་ཏེ་P1 ལས་P5 ཚུན་ཚོད་S1 ལས་S4 ནང་བུ་མང་ཆེ་ཤོས་ར་ཨ་ནཱ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འགྲོ་འགྲུལ་སྦེ་དགོ་པ་ཅིན་ཨ་ནི་ཚུ་མང་ཤོས་ར་ཨ་ནི་གིས་འབད་འོང་། ད་ཨ་ནི་འབདཝ་ད་ད་ལྟོ་ཁ་ཐུག་ལས་ཡི་གེ་འཐུས་མི་ཞུ་མི་འདི་ད་དེ་གི་རྒྱབ་སྣོན་བསྟན་གྱི་བློན་པོ་གིས་སྦེ་འབད་བ་ཅིན་ཏེ་ཨ་ནི་གཉིས་པ་འདི་ནང་ལུ་40ག་ར་གཅིག་སྦེ་40ནང་བཞག་པ་ཅིན་ག་དེ་སྦེ་འོང་ག་ཟེར་བའི་ནང་ཅིག་མས། ད་ཨ་ནི་ཚུ་ཐུགས་ཐག་བཅད་པའི་ཨ་ནི་ཐུགས་བཞེད་བཞེས་པའི་སྐབས་ཨ་ནི་ཅིག་ཏེ་བཞེས་དགོཔ་འདི་གལ་ཆེ་ཟེར་ཨ་ནི་སྦེ་མནོཝ་མས་ལགས། མ་པ་དོན་ཚན་87པ་ནང་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་སྐུ་ཚབ་ཀྱི་ཡིག་ཚང་ནང་ལུ་ཕྱག་ཞུ་མི་ཚུ་འདི་ག་ར་གཅིག་ཨིན་པས་ལགས། དེ་རུང་ཏེ་ཆུང་རུང་ཆུང་སྦོམ་རུང་སྦོམ་ག་ར་འགྱོཝ་ད་ལུ་གཅིག་སྦེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། ཨ་ནི་ཚུ་ཡང་ག་ར་ང་བཅས་ཡོངས་རྒྱ་ཆེཝ་སྦེ་ར་ཐུགས་བསམ་བཞེས་དགོཔ་འདི་གལ་ཆེ། ཏེ་འོ་ཐང་སྒོམ་དར་གྱི་འཐུས་མི་ལས་ཞུ་བ་ཅིག་འདུག། ལགས་སོ། མི་རྗེ་ཚོགས་དཔོན་བཀའ་དྲིན་ཆེ་ལགས། ད་མ་པ་ང་རའི་ཁ་ཐུག་ལས་ཏེ་ཨ་ནི་ལུ་བཏུབ་མ་བཏུབ་ཟེར་ཞུ་ནི་མེད་ལགས། དོན་ཚན་འདི་ང་རའི་ཁ་ཐུག་ལས་རྒྱབ་སྐྱོར་སྦེ་ཞུ་ནི་ལགས། རྒྱབ་སྐྱོར་ཡོད་པའི་གུ་ལུ་ཏེ་ང་རའི་ཁ་ཐུག་ལས་དོགས་སེལ་ཆུང་ཀུ་ཅིག་ཏེ་མི་རྗེ་ངེས་འཛིན་བློན་པོ་མཆོག་ལས་ཞུ་ནི་སྦེ་ཨིན་ལགས། ད་ལྟོ་དོན་ཚན་འདི་ནད་གསོ་དང་དེ་ལས་དགོངས་ཞུ་སྦེ་འགྱོཝ་ད་ལུ་སྐྱེལ་འདྲེན་གྱི་ལག་ཆ་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ཚོགས་གཞོན་མཁྱེན་མི་འདི་ལུ་ང་རའི་ཁ་ཐུག་རྒྱབ་སྐྱོར་ཡོད། དེ་འབདཝ་ད་ལུ་ད་ཨ་ནི་ད་རེས་ནངས་པ་གཞུང་གཡོགཔ་འདི་ཚུ་ཏེ་དགོངས་ཞུ་སྦེ་འགྱོ་རུང་ཏེ་ཡང་ཅིན་མ་ད་ནད་གསོ་སྦེ་འགྱོཝ་ད་ལུ་ད་ལྟོ་ཨ་ནི་གི་ལག་ཆ་འདི་ཐོབ་ཨིན་ན་མ་ཐོབ་ཨིན་ན་ད་རེས་ནངས་པ་ལགས། ཨ་ནི་གི་བཅའ་ཁྲིམས་འདི་སང་ཕོད་དབྱིན་ཟླ་བདུན་པ་ལས་རྐྱངམ་ཅིག་བསྟར་བྱེད་ཨིན་མས་པ་ལགས། དེ་འབདཝ་ད་ལུ་ད་རེས་ནངས་པ་ཐོབ་དོ་ཡོདཔ་ཨིན་ན་མེདཔ་ཨིན་ན་ཅིག་ད་ཨ་ནེམ་ཅིག་ཞུ་ནི་སྦེ་ཨིན་ལགས། དོགས་སེལ་ཅིག། ད་འདི་ད་རེས་ནངས་པ་གི་འདི་ང་བཅས་2022དང་23གྱི་ཆ་སྙོམས་ཆ་འཇོག་གྲུབ་པའི་སྐབས་འདི་ནང་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཞུ་བ་ཅིག་བཀའ་ཚོགས་ཡིག་ཚང་གི་འཐུས་མི་ལས་ཞུ་བ་ཅིག་འདུག། ལགས། བཀའ་དྲིན་ཆེ་ལགས། ད་མ་པ་ང་ར་གིས་ཞུ་མི་འདི་ཚུ་ཡང་གོང་ལས་ཀྱི་ཞུ་མི་བཟུམ་ཅིག་ར་ཨིན་ཟེར་ཞུ་གེ་ལགས། སྤྱིར་བཏང་གི་ཚོགས་ཆུང་གི་ཁ་ཐུག་ལས་མ་འཐུས་འཐུསཔ་མ་ཅིག་རྐྱབ་སྦེ་ཏེ་ཡར་གསན་ཏེ་ར་འབད་རུང་ད་ཏེ་ནཱ་བཟོ་བཞག་དོ་འབད་བ་ཅིན་ད་ཅི་ཡར་ཁྲི་ཁ་ལས་གསུངས་དོ་བཟུམ་ཅིག་སྦེ་ཨིན་པས། འདི་ནང་གི་སྟབས་བདེཝ་དང་མ་བདེཝ་འདི་མི་སྤྱིར་བཏང་གི་མར་འོག་ལས་ཀྱི་ཉུང་ཤོས་འདི་ཚུ་གིས་ཏེ་མང་ཤོས་ཅིག་གིས་ཅ་ལ་གོང་འབག་ནི་མེད་དོ་བཟུམ་སྦེ་ཏེ་DCM གཅིག་དང་འགོ་ལས་ཀྱི་ཡོད་མི་འདི་ཚུ་གིས་སྦེ་ཊག་གཉིས་གཉིས་ཐོབ་པའི་གི་འདི་འབད་བ་ཅིན་ཏེ་མ་པ་འདི་ཡོདཔ་འདི་ཚུ་ཡོདཔ་འོང་། ཡོད་དེ་ར་འབད་རུང་འོག་ལས་ཕར་གྱི་ཉམ་ཆུང་འདི་ཚུ་གིས་ཅ་ལ་ག་དེ་ཅིག་འབགཔ་ཨིན་ན་ག་དེ་ཅིག་འབགཔ་ཨིན་ན་ཏེ་ག་ཨིན་པ་གིས་ང་བཅས་ར་གིས་ཏེ་ཤེས་ས་དང་མཐོང་ས་ཨིན་ཟེར་ཞུ་གེ་ལགས། སྤྱིར་བཏང་གི་ཅ་ལ་ར་འབད་རུང་མང་ཤོས་ཅིག་གོ་མ་ཆོདཔ་དང་འདི་ཚུ་གི་སྟབས་བདེཝ་མ་བདེཝ་རེ་རོགས་ཡོད་རུང་ཅ་ཆས་ཡོད་རུང་ཆ་ཁྱབ་ཡོད་རུང་འདི་ཚུ་ག་ཨིན་པ་གིས་ཉམ་ཆུང་ཅིག་འབད་ནི་གི་དོན་དག་ལས་འདི་ཁར་སྒྲིག་སྟེ་འདི་ཚུ་གི་ཉམས་མྱོང་དང་འདི་འབད་མི་འདི་ག་སྨོ་ཟེར་བ་ཅིན་ཏེ་ང་བཅས་ར་མར་ལས་ཕར་མ་འོངམ་འདི་ཚུ་ཨིན་ཟེར་ཞུ་གེ་ལགས། དེ་འབདཝ་ལས་བརྟེན་ཏེ་ཚར་གཅིག་སྤོ་འགྱོ་དོ་འབད་བ་ཅིན་ཏེ་ཉུང་ཤོས་ཉུང་ཤོས་འདི་ཊག་གཉིས་ཀྱི་ཁོང་གི་ཁ་ཐུག་ལས་ཐོནམ་ཨིན། ཏེ་དེ་འབདཝ་ལས་བརྟེན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འབད་རུང་ར་ཐད་ཀར་དུ་ཡར་འགོ་ལས་ཀྱི་ཚུ་གི་དང་མཇུག་ལས་ཀྱི་ཚུ་གི་ཁག་གསུམ་སྦེ་མེན་པར་ཞིནམ་ད་ཁག་གཅིག་གུ་ར་བཀལ་ཞིནམ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། ང་བཅས་རའི་གི་སྦུག་ནང་གི་ཏེ་40000འདི་གུ་ཊག་གཅིག་གུ་སྦེ་གཞི་བཞག་སྟེ་འབད་བ་ཅིན་ཏེ་འདི་ངེའི་ཁ་ཐུག་ལས་འབད་རུང་གནམ་མེད་ས་མེད་རྒྱབ་སྐྱོར་ཡོད། ཏེ་འདི་ནང་ལུ་ཉམས་མྱོང་ཡོད་དེ་སྦེ་ར་འདི་ནང་ལུ་ཞུཝ་ཨིན་ཟེར། ནཱ་ཚོགས་ཆུང་གི་ཁ་ཐུག་ལས་འབད་རུང་ཁོང་ར་RST ཚུ་ཅིག་ཁར་གསུང་གྲོས་མ་འཐུས་འཐུས་སྦེ་གནང་སྟེ་དགོངས་ཚད་འདི་ཚུ་སྦེ་ག་ཡི་ད་ཅི་ཁོང་གིས་ཞུ་དོ་བཟུམ་ཅིག་སྦེ་ཨིན་པས། ག་ཡི་འདི་ནང་གི་རྩིས་རྐྱབ་སྟེ་སྦེ་ཁོང་ར་བཀལ་ནུག་ཟེར་ཞུ་གེ་ལགས། ཏེ་སྤྱིར་བཏང་གི་འདི་གི་ད་མང་ཉུང་དང་འདི་ཚུ་གིས་སྦེ་ང་བཅས་ར་གི་ནཱ་ཏེ་སྐྱེལ་འདྲེན་གྱི་ཕོར་མུ་ལ་དང་འཁྲིལ་ཏེ་ཕར་དང་ཚུར་རིན་ཐུ་དང་བཅའ་ཚུགས་ནི་འདི་ཚུ་ག་ར་ང་བཅས་ར་གི་ཕོར་མུ་ལ་དང་འཁྲིལ་འབད་དགོཔ་ཨིན་པས། དཔེར་ན་སྦེ་ང་བཅས་ནཱ་ལས་ཧཱ་ལས་སྤ་རོ་སྤུ་ན་ཁ་འོང་སྟེ་འགྱོ་དགོ་པ་ཅིན་ཡིབ་ཐོ་ཅིག་གི་ཆུང་ཀུ་ཅིག་དང་ནཱ་ལས་ཕར་གྱི་ཏེ་ཐད་ཀར་དུ་ཏེ་མོང་སྒར་ལོ་བཀྲ་ཤིས་སྒང་ལོ་བསམ་གྲུབ་ལྗོངས་མཁར་ལོ་ཚུ་འགྱོ་དགོ་པ་ཅིན་ཏེ་འདི་ཚུ་ཀྲིག་ཀྲི་སྦེ་ང་བཅས་ར་གི་སྒྲིག་གཞི་ནང་ཚུད་དེ་འོང་། ཏེ་འོང་ཚུ་དུ་ག་ར་ཀྲིག་ཀྲི་ཨིན་པས། དེ་འབདཝ་ལས་བརྟེན་ཏེ་ཁག་གསུམ་སྦེ་མེན་པར་གཅིག་གུ་ར་བཀལ་ཏེ་ཡོད་པ་ཅིན་ཏེ་འདི་ར་དྲག་པས་ཟེར་ཞུ་ནི་ལགས། ལགས་སོ། ད་དོན་ཚན་54པ་ནང་འབད་བ་ཅིན་དགོངས་ཞུ་རྐྱངམ་ཅིག་མེན་པར་གནས་སྤོ་འགྱོཝ་ད་གིས་འདུག་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ཕར་ཚུར་འགྱོ་ནི་བྱ་ནི་མང་སུ་ཅིག་འབད་འོང་། ཏེ་ང་ར་གིས་ནཱ་འཐུས་མི་ཡོངས་ལུ་ཞུ་མི་འདི་ཏེ་འདི་ནང་ཐུགས་ཐག་བཅད་པའི་སྐབས་འདི་ཚུ་ཡང་ཏེ་གཟིགས་ཏེ་གིས་སྦེ་མཛད་དགོ་ཟེར་ཞུ་ནི་སྦེ་ཨིན། ད་ཞུ་བ་མ་ལྷོད་ལགས། ད་མ་ལྷོདཔ་ད་ལུ་ད་གཙོ་བོ་ར་འདི་ནང་ལུ་ཚོགས་ཆུང་ཧོངས་ལས་སྦེ་འབད་བ་ཅིན་འདི་ཚུ་ག་ར་ཡར་སེང་འབད་དགོཔ་གི་ཨིན་པས། འདི་ཚུ་ཡང་ག་ར་ནཱ་བཀོད་དེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན། 15ལས་21གུ་སེང་དགོ་པས། 27ལས་40གུ་སེང་དགོཔ་གི་ཨིན་པས། ཏེ་80ལས་མེན། 55ལས་80ལུ་སེང་དགོཔ་སྦེ་ཨིན་པས། ཏེ་འཐུས་མི་ནཱ་གསུང་གྲོས་ད་ཨ་ནི་སྦེ་བྱུང་ས་བྱུང་ཐངས་ལྟར་སྦེ་འབདཝ་ད་ལུ་ད་ཏེ་ གནས་སྤོ་འགྱོ་ནི་ག་ར་ཏེ་ཅོག་ར་གཅིགཔ་སྦེ་ཐམས་ཅད་ར་འོང་། འགྱོ་ནི་བཅའ་ནི་གི་ཏེ་ཕྱི་ནང་གི་བཟའ་ཚང་ཚུ་ག་ར་འདྲ་སུ་ཅིག་འོང་། ད་ཨ་ནི་སྦེ་ད་གཅིག་སྦེ་བཞག་པ་ཅིན་མི་དྲག་ག་ཟེར་བའི་གི་ཞུ་བ་ཨ་ནི་སྦེ་ཕུལ་ཏེ་ལགས། ད་ག་དེ་སྦེ་དྲག་ག་མ་ཤེས། ཚོགས་ཆུང་གིས་འདི་ནང་ལུ་ཚར་གཅིག་ཏེ་ད་དོ་རུང་ཕྱག་ལཱ་ཅིག་ཚོགས་ཆུང་ལུ་ཕུལ་དགོ་ནི་མས་ལགས། ཏེ་གཅིག་སྦེ་འབདཝ་འདྲཝ་ཅིག་སྦེ་འབད་བ་ཅིན་ཏེ་གཞི་ག་ཅི་ལུ་བཞག་ན་ཟེར། དོན་ཚུ་ལེགས་ཤོམ་སྦེ་ར་བསྐྱར་ཞིབ་མཛད་དེ་གིས་སྦེ་ནངས་པ་གསུང་གྲོས་ཏེ་མ་གནང་མི་ཧེ་མ་ཞུ་བ་ཧེ་མ་ལྷོད་དེ་མ་པ་ཏེ་ད་ནི་གསུང་གྲོས་ཅིག་སྦེ་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་མཛད་པའི་སྐབས་ང་ར་སྔོན་ལས་ཞུ་ནི་ཟེར་རུང་སྤྱིར་བཏང་ད་ཅི་གོང་ལུ་ཞུ་དོ་བཟུམ་ཅིག་ར་ཨིན། ཏེ་བཀོད་ཁྱབ་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆ་གཅིག་ར་འོང་ཟེར་མནོཝ་མས་ལགས། ཏེ་P1 ལས་ཏེ་S མར་ཚུན་ཚོད་S4 ཚུན་ཚོད་ཆ་གཉིས་དེ་ཅིག་ནང་ར་ཚུད་འོང་། ཏེ་S1 འོག་འཇུག་འདི་ཡོདཔ་ཅིག་ཆ་གཅིག་དེ་ཅིག་ར་འོང་། ཏེ་ཨ་ནི་འབདཝ་ད་ལུ་ཏེ་ད་ཚར་གཅིག་ཚོགས་ཆུང་གིས་གཟིགས་སྦེ་སྦེ་དེ་ནང་ལུ་ཊག་ཅིག་དང་ཏེ་དེ་ལས་ཚར་གཅིག་ནང་ལུ་ཚར་གཅིག་གཟིགས་ད་མ་བཏུབ་ཅིག་མིན་ནུག་ལགས། ཚར་གཅིག་གཟིགས་སྦེ་སྦེ་ཏེ་གནམ་མེད་ས་མེད་ཡར་བཀལ་བ་ཡང་ཏེ་ལཱ་ཁག་ཨིན་ལགས། ཏེ་མར་ཕབ་པ་ཡང་ཏེ་ད་ཏེ་མི་སེར་ཕར་འགྲོ་འགྲུལ་འབད་མི་ཚུ་ལུ་གྱོང་གུད་མེདཔ་ཅིག་སྦེ་ཚར་གཅིག་ཚད་དང་ལྡནམ་ཅིག་སྦེ་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ང་བཅས་དོན་ཚན་54པ་འདི་ཏེ་ཚོགས་ཆུང་ལུ་ཕུལ་ད་གེ་ལགས། ཚར་གཅིག་འདི་ནང་ལུ་ད་ལྟོ་ཡོདཔ་ཅིག་ནང་ང་བཅས་འདི་ནང་ལུ་གསུང་གྲོས་གནང་སྦེ་ཐུགས་ཐག་བཅད་ནི་རྩིས་རྐྱབ་པ་ཅིན་འདི་འབད་མི་ཚུགས་བཟུམ་ཅིག་འདུག་ལགས། ད་འདི་ལས་བརྒལ་ཏེ་གིས་སྦེ་55པ་ནང་ལུ་ད་55པ་འདི་ད་54པ་འདི་འདི་གཅིག་སྦེ་ར་གཟིགས་དགོ་ནི་མས། འདི་ནང་ལུ་ཚོགས་ཆུང་འོག་ལས་གྲོས་བསྡུར་འབད་མ་དགོ་པས། འདི་ནངས་པ་ནཱ་གསུང་གྲོས་གནང་ནི་ཡོདཔ་ཅིག་སྦེ་མཛད་གནང་ཟེར་ཞུ་ནི་སྦེ་ཨིན་ལགས། གྲོས་འདེབས་ཅིག་54པ་འདི་ནང་ལུ་ད་གནས་སོར་གནང་སྦྱིན་ཟེར་ཊེན་སི་ཕར་གི་རེནཊ་56པ་ 57པ་ཏེ་58པ་ 59པ་འདི་ཚུ་ནང་ལུ་ཚོགས་ཆུང་གི་ཧོངས་ལས་བསྐྱར་ཞིབ་མཛད་པའི་སྐབས་ལུ་ཟིན་བྲིས་ག་ལྟར་དུ་སྦེ་ར་ཏེ་ཨ་ནེ་སྦེ་བཞག་སྟེ་གིས་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་60 61 62པ་ཚུན་ཚོད་ཞུ་ནི་ཡོདཔ་ཅིག་སྦེ་འབད་བ་ཅིན་ལགས། ལགས་ཞུ་བ་མ་ལྷོད་མི་འདི་ཏེ་ཟིན་བྲིས་ག་ལྟར་དུ་སྦེ་ར་ཏེ་ངོས་ལེན་ཡོདཔ་སྦེ་ཨ་ནེ་སྦེ་རྩིས་ཏོ། ཏེ་62པ་ཚུན་ཚོད་ཆ་འཇོག་གྲུབ་ཡི་ལགས། ད་63པ་ནང་ཨིནམ་འདྲཝ་ཅིག་སྦེ་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་ཅིག་ར་ཨིན། 31པ་གཉིས་པ་གསུམ་པ་དང་མཉམ་གཅིག་སྦེ་གསུང་གྲོས་གནང་དགོ་ནི་མས། ཏེ་ཨ་ནི་གནང་པའི་སྐབས་དང་པ་63པ་གུ་ལུ་གསུང་གྲོས་གནང་གེ་ཟེར་ཞུ་ནི་སྦེ་ཨིན་ལགས། ལགས་ཚོགས་ཆུང་གི་ལགས་ཆོས་འཁོར་ཐང་གི་འཐུས་མི་ཚོགས་ཆུང་གི་ཁྲི་འཛིན་འོགམ་ལུ་ཕུལ་གེ་ལགས། ཞུ་བ་ལྷོད་ཅི་ལགས། ལགས་མི་རྗེ་ཚོགས་པ་བཀའ་དྲིན་ཆེ་ལགས། ད་63པ་གི་དོན་ཚན་འདི་གུ་གསུང་གྲོས་གནངམ་ད་ལུ་ད་ཅི་མི་རྗེ་གིས་ཡར་ལས་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ཏེ་འདི་ནང་ལུ་དོན་ཚན་31 32 33འདི་ཡང་ཏེ་ང་བཅས་ནཱ་ཐུགས་ཁར་བསྣམས་ཏེ་སྦེ་གསུང་གྲོས་གནང་དགོཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་འདི་གི་སྐོར་ལས་ཞུ་ནི་ཨིན་ཟེར་དེ་སྦེ་ཞུ་ནི་ལགས། ད་འདི་ནང་ལུ་ཆེད་དུ་བསྐོས་པའི་གི་ལག་ལེན་སྣུམ་འཁོར་ཟེར་Designated Duty Vehicle ཟེར་མི་འདི་ཏེ་ད་འདི་ནང་ལུ་ཏེ་གཙོ་བོ་ར་ང་བཅས་ད་ལྟོ་ནཱ་ཞུ་དགོ་མི་འདི་ཏེ་བཀོད་ཁྱབ་སྡེ་རིམ་གསུམ་པ་ནང་ལུ་ཏེ་ད་འདི་ནང་ལུ་Designated Vehicle ཏེ་ཆེད་དུ་བསྐོས་པའི་གི་ལག་ལེན་གྱི་སྣུམ་འཁོར་འདི་ཏེ་ད་ལྟོ་ཐོབ་ལམ་ཡོདཔ་སྦེ་དེ་སྦེ་འདུག། ད་ཨ་ནི་འདྲས་ཅིག་ཏེ་ད་ནཱ་སྤྱི་ཚོགས་ཀྱི་འཐུས་མི་ཚུ་ཡང་འདི་གྲངས་སུ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་སྤྱི་ཚོགས་ཀྱི་འཐུས་མི་ཟེརཝ་ད་ལུ་ཏེ་མི་རྗེ་བློན་ཆེན་དང་མི་རྗེ་ཚོགས་དཔོན་མི་རྗེ་ལྡོག་ཕྱོགས་བཀོད་སྒྲིགཔ་དང་བློན་པོ་ལྷན་རྒྱས་ཚོགས་སྡེ་གི་ཁྲི་འཛིན་འདི་ཚུ་ག་ར་གཏོགས་ཞིནམ་ལས་གཞན་མི་འཐུས་མི་59ལུ་ཏེ་ད་འདི་ཚུ་ལས་ཏེ་ཆེད་དུ་བསྐོས་པའི་གི་ཏེ་སྣུམ་འཁོར་ཐོབ་དགོ་པས་དེ་སྦེ་བཙུགས་བཞག་ཡི་ཟེར་ཞུ་ནི་ལགས། ད་འདི་གི་རྒྱབ་ཁུངས་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་ཏེ་དོན་ཚན་31 2 3 གི་འདི་ཚུ་འཐུས་འདི་ཚུ་ཨིན་མས་ལགས། ད་འཐུས་འབད་བ་ཅིན་གཅིག་འདི་འཐུས་འདི་ང་བཅས་དེད་གཡོགཔ་གི་འཐུས་ཅིག་ཐོབ་ནི་ཡོད་ལགས། ད་རིམ་བཞིན་དུ་10000རེ་འབད་མི་ཅིག། ཏེ་འདི་གི་ཤུལ་ལས་སྣུམ་དང་ཏེ་རྒྱུན་སྐྱོང་གི་འཐུས་ཕིའུ་ཨེལ་དང་མེན་ཊེ་ནེནསི་གི་འཐུས་ཅིག་ཐོབ་ནི་ཡོད། དེ་ཡང་ཏེ་ད་རིམ་བཞིན་དུ་དངུལ་ཀྲམ་10000རེ་སྦེ་ཐོབ་ནི་ཡོད། དེ་ལས་འཐུས་མི་གསརཔ་བཙག་འཐུ་གྲུབ་ཅིག་ཏེ་དངུལ་ཀྲམ་འབུམ་10འབད་མི་ཅིག་ཏེ་སྣུམ་འཁོར་གསརཔ་ཉོ་ནི་གི་དོན་ལུ་ཏེ་འཐུས་ཅིག་ཐོབ་ནི་ཡོད་ཟེར་ཞུ་ནི་ལགས། ཏེ་སྟབས་གཅིག་གུ་སྦེ་ལེན་དོ་ཟེར་ཞུ་ནི་ལགས། ཞུ་དོ་ཟེར་ཞུ་ནི་ལགས། ཏེ་དེ་ཅིག་ཁར་ཏེ་ཀོ་ཊ་ཅིག་ཐོབ་ནི་ཡོད། ཏེ་འདི་ཚུ་ག་ར་བསྡོམས་ད་ལུ་ གཞུང་དང་པ་གི་སྐབས་ལུ་ཕྱག་ལཱ་ག་དེ་སྦེ་མཛད་ནུག་ཟེར་བ་ཅིན་གཞུང་དང་པ་གི་འདི་སྒང་ལུ་ད་གཞུང་གིས་ད་རེས་ཆེ་བསྟོད་ཅན་གྱི་འཐུས་མི་ཚུ་བཙག་འཐུ་གྲུབ་སྦེ་སྦེ་ཁོང་གི་གནས་ཚད་དང་ཏེ་གོ་གནས་ཀྱི་རིམ་པ་དང་འཁྲིལཝ་ད་ལུ་ཏེ་སྣུམ་འཁོར་ཆེད་དུ་བསྐོས་པའི་གི་སྣུམ་འཁོར་ཅིག་འོས་འབབ་ཡོད། ཏེ་ཡོད་མི་འདི་རྩིས་ཕབ་བལྟཝ་ད་ལུ་ད་ཨ་ནི་གཞུང་ལས་སྣུམ་འཁོར་ཅིག་གནང་སྟེ་གི་སྦེ་དེད་གཡོགཔ་ཅིག་བཙུགས། འདི་གི་འཐུས་དང་འདི་ཚུ་དེ་ལས་རྒྱུན་སྐྱོང་དང་འདི་ཚུ་གི་འགྲོ་སོང་ག་ར་རྩིས་ཅིག་ཕབ། འདི་གཅིག་གཞི་བཞག། ཏེ་གཅིག་འདི་འཐུས་མི་འདི་ཚུ་ལུ་ད་ཀོ་ཊ་ཅིག་ཡང་གནང་། ཏེ་དངུལ་ཀྲམ་འབུམ་10་འདི་ཡང་གནང་། ཏེ་ད་ཟླ་རིམ་གྱི་འཐུས་ཅིག་ཡང་གནང་སྦེ་ཟེར་རྩིས་ཅིག་ཕབ་བལྟཝ་ད་ལུ་ཏེ་ལེ་ཤ་གིས་ར་ཁོང་ར་འཐུས་མི་འདི་ཚུ་ལུ་དེ་སྦེ་གནང་མི་འདི་དྲག་པས་ཟེར། འདི་གིས་གཞུང་ལུ་སྐུ་ཆུང་ལེ་ཤ་གིས་མར་ཕབ་བྱུང་མས་ཟེར། ད་སྣུམ་འཁོར་གནང་སྟེ་གི་སྦེ་འདི་དང་བསྟུན་པའི་གི་དེད་གཡོགཔ་འགྲོ་སོང་ག་ར་རྩིས་རྐྱབ་པ་ཅིན་སྐུ་ཆུང་གནམ་མེད་ས་མེད་ཆེ་ར་ཆེ་བས་ཟེར་ཐུགས་བཞེད་གནང་བ་ལས་བརྟེན་ཏེ་གི་དེ་སྦེ་བཟོ་ནུག་ཟེར་ཞུ་ནི་ལགས། ཏེ་ཨིན་རུང་ཡང་ད་རེས་ཀྱི་གནས་སྟངས་ནང་ལུ་ད་ང་བཅས་ཀྱི་ཏེ་པེ་སི་ཊརག་ཅར་འདི་གནང་བའི་གི་སྐབས་སུ་ལུ་ཏེ་འདི་ནང་ལུ་ད་ག་དེ་དྲག་དྲག་ཀི་ལིན་སྦེ་ཧིང་སངས་ས་སྦེ་བཟོ་དགོ་པས། ཏེ་ད་ཅི་ནཱ་གསུངས་ཏེ་ཡང་ལོག་ཅི་ལོག་ཅི་ཐོན་ཏེ་ཏེ་ཡར་ལས་ཁྲི་ཁ་ལས་ལོག་ཅི་ལོག་ཅི་ར་དེ་སྦེ་བཀའ་གནང་སྟེ་ད་ཨ་ནི་འབད་ནི་འདི་གིས་ང་བཅས་ཡང་ཏེ་ཚོགས་ཆུང་ནང་གསུང་གྲོས་གནངམ་ད་ལུ་ད་ཧིང་སངས་ས་གི་དམིགས་གཏད་ཅིག་ར་བསྐྱེད་དེ་གི་སྦེ་ཧིང་སངས་ས་ར་བཟོ་གེ་མནོ་སྟེ་གི་སྦེ་ད་ཨ་ནི་འཐུས་ཚུ་ག་ར་བཏོག་དགོ་དོ་ཟེར་ཞུ་ནི་ལགས། འཐུས་བཏོག་དགོ་མི་འདི་གཅིག་ཟླ་རིམ་གྱི་དེད་གཡོགཔ་གི་འཐུས་ཅིག་ཐོབ་མི་འདི་10000་འདི་ཡང་བཏོག་དགོ་དོ་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་གྲོས་འབེབས་དེ་སྦེ་ཡོད་ལགས། དེ་ལས་འདི་དང་གཅིག་ཁར་རྒྱུན་སྐྱོང་དང་སྣུམ་གྱི་འཐུས་འདི་10000་འདི་ཡང་ང་བཅས་བཏོག་དགོ་ནི་སྦེ་ཏེ་དེ་སྦེ་ཚོགས་ཆུང་ནང་གསུང་གྲོས་བྱུང་ཡི་ཟེར་ཞུ་ནི་ལགས། དེ་ལས་གཞུང་གི་ཁ་ཐུག་ལས་གྲོས་འབེབས་ཅིག་ག་ཅི་འདུག་ཟེར་བ་ཅིན་སྟབས་གཅིག་གུ་ཐོབ་མི་དངུལ་ཀྲམ་འབུམ་10་འདི་ཡང་ཏེ་ཟླ་རིམ་གུ་ཕབ་སྟེ་གི་སྦེ་ཏེ་ཟླཝ་རེ་16000་ལྷགཔ་རེ་སྦེ་དེ་སྦེ་རྩིས་རྐྱབ་སྟེ་འདུག། ཏེ་དེ་ཡང་མི་ཞུ་ཟེར་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཧིང་སངས་ས་སྦེ་ར་བཟོ་གེ་ཟེར་མནོ་སྟེ་ད་ཨ་ནི་སྦེ་བཟོ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཕྱག་ལཱ་གནང་བའི་གི་སྐབས་སུ་ལུ་སྟབས་བདེ་ཧིང་དང་འདི་ཚུ་འཁྲིལ་ཏེ་གི་སྦེ་ཏེ་ད་ཆེད་དུ་བསྐོས་པའི་གི་སྣུམ་འཁོར་ཅིག་འཐུས་མི་འདི་ཚུ་ལུ་ཡོདཔ་ཅིག་སྦེ་ཏེ་གཞན་ག་ར་ཐོབ་ལམ་འདི་ཚུ་ག་ར་ཏེ་ཟུར་ཐེབས་འདི་ཚུ་ག་དེ་དྲག་དྲག་ད་ཨིང་སྐད་ནང་འབད་བ་ཅིན་ཕྲིནཇ་བེ་ནི་ཕིཊསི་མས་པ་ལགས། ད་ཨ་ནི་ཕྲིནཇ་བེ་ནི་ཕིཊསི་འདི་ག་དེ་དྲག་དྲག་མར་ཕབ་དགོ་པས་ཨིན་མས། ད་ཨ་ནི་ཚུ་ག་ར་བཏོག་ཞིནམ་ལས་ཏེ་ཆེད་དུ་བསྐོས་པའི་གི་སྣུམ་འཁོར་ཅིག་ཏེ་EX3་གི་ལེ་བཱལ་ནང་ཟེར་ང་བཅས་ཀྱིས་དེ་སྦེ་བཙུགས་ཏེ་ཡོད་ལགས། ཏེ་དེ་ཡང་ནཱ་དོགས་སེལ་ཅིག་ཞུ་དགོ་པས། གཅིག་འདི་ད་རེས་EX3་གི་ལེ་བཱལ་ནང་ཡོད་མི་གི་ཏེ་ཐོབ་ལམ་ཡོད་མི་གི་སྣུམ་འཁོར་འདི་ཚུ་གཞུང་འཁོར་འདི་ཚུ་ག་ར་ལུ་མ་ཐོབ་པས། ཏེ་ལམ་ལུགས་འདི་དང་འཁྲིལ་ཏེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཆེ་བསྟོད་ཅན་གྱི་འཐུས་མི་གིས་ད་ལྟོ་གྲོས་འབུལ་ཕུལ་མི་གི་སྣུམ་འཁོར་འདི་ཡང་དེའི་གྲངས་སུ་མི་སྡོད་ཟེར་ཞུ་ནི་ལགས། ད་རོགས་གཞན་ཐུག་ད་ལུ་འདི་ཡང་ཐུག་དགོ་པས་ར་ང་བཅས་ཀྱིས་དེ་སྦེ་ར་ཨིན་ཟེར་ཞུ་ནི་ལགས། ཧ་གོ་ཐངས་འདི་ད་ལྟོ་ནཱ་བཙུགས་ཏེ་ཡོད་མི་འདི་ཏེ་ང་བཅས་ཀྱིས་ཨེསི་ཨེ་པྲོ་པི་རི་ཨེཊ་ཟེར་མི་འདི་ཏེ་འོས་འབབ་ཡོད་མི་གི་སྣུམ་འཁོར་ཅིག་ད་ག་བཟུམ་གནང་ན་བཀོད་ཁྱབ་གནས་རིམ་གསུམ་པ་ནང་ཡོད་མི་ཚུ་ལུ་ག་དེ་སྦེ་གནང་དོ་ཡོད་ག་འདི་དང་ཅོག་ར་འཐདཔ་སྦེ་གནང་ནི་ཅིག། ད་འདི་ཚུ་གི་ཐུག་པའི་སྒང་ལས་འདི་དང་བསྟུན་སྦེ་ཆེ་བསྟོད་ཅན་གྱི་འཐུས་མི་ཚུ་གིས་འོས་སྦེ་མི་སྡོད་ཟེར། དེ་ཡང་གཙོ་བོ་ར་ག་ཅི་སྨོ་ཟེར་བ་ཅིན་གཅིག་གིས་སླབ་པའི་བློ་མེད། ཏེ་ལུངམ་ཆུ་གིས་འབགཔ་ད་ད་དོ་སྐམ་སྦེ་མི་ལུས་པ་ལགས། ཏེ་ང་བཅས་དེའི་གྲངས་སུ་ར་འགྱོ་དགོ། ཏེ་ཉམ་ཆུང་འགྱོ་ཤཝ་རཝ་རིང་ཐུང་སྙོམས་ཅིག་སྦེ་ར་ཕྱག་ཞུ་དགོ་ཟེར་ང་བཅས་ཀྱི་གྲོས་འབུལ་འདི་དེ་སྦེ་ཨིན། ཨིན་རུང་ད་རེས་ནཱ་གསུང་གྲོས་ཕུལཝ་ད་ལུ་ཐུགས་ཁར་བསྣམ་དགོཔ་འདི་ཏེ་ཡར་གྱི་ད་ཅི་མ་པ་ཁྲི་ཁ་ལས་མི་རྗེ་ཚོགས་པའི་གི་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་འདི་ཚུ་སྟབས་གཅིག་གུ་གསུང་གྲོས་གནངམ་སྦེ་ཏེ་བཀའ་གནང་སྟེ་གི་སྟབས་བདེ་ཏོག་ཏོ་ཡར་སོ་ཡི་ལགས། ཚ་གྱང་ཅིག་ག་ཅི་ལང་ཅི་ཟེར་བ་ཅིན་ཧེ་མ་ར་ཡར་གྱི་ནང་ཡར་གྱི་བཏོག་དགོཔ་ཚུ་ག་ར་བཏོག་ད་མར་གྱི་འདི་མ་ཐོབ་སྦེ་ཡར་སོང་པ་ཅིན་དེ་ལས་ཏེ་ད་ཤུལ་མ་བྱོན་མི་གི་སྤྱི་ཚོགས་ཀྱི་འཐུས་མི་ཚུ་ལུ་ཞབས་ཏོག་མེན་པར་ཞབས་འདྲེན་སྦོམ་ཅིག་འགྱོ་ནི་མནོ་ཚ་གྱང་སྦོམ་སྦེ་ལང་ཅི་ཟེར་ཞུ་ནི་ལགས། ཏེ་ད་ལྟོ་གྲོས་འདེབས་འདི་ཨ་ནེམ་ཅིག་ཏེ་གསུང་གྲོས་གནང་ཞིནམ་ལས་སྦེ་ཏེ་དོ་རུང་ཡང་ང་བཅས་ནང་ལས་ཞུ་དགོཔ་ཡོད་པ་ཅིན་ཏེ་ཁ་སྐོང་སྦེ་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བར་མཚམས་གཤོང་ཕུ་གི་འཐུས་མི་ལས་ཞུ་བ་ཅིག་འདུག། ལགས། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གནད་དོན་འདི་གནམ་མེད་ས་མེད་སྦོམ་ཅིག་ཨིན་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་མི་རྗེ་ཚོགས་དཔོན་གྱིས་ང་ལུ་བགོ་བཀྲམ་འབད་མི་གི་དུས་ཚོད་ནང་འཁོད་ནང་ཞུ་མ་ཚུགས་པ་ཅིན་ཨ་ཙི་ཙི་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ད་ལྟོ་ཚོགས་ཆུང་གི་ཁྲི་འཛིན་འོགམ་གྱི་ནང་ལུ་ཞུ་གནང་སྟེ་ཨ་ནི་ཞུ་མི་ཚུ་ང་གིས་ལོག་སྟེ་མི་ཞུ་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨིན་པ་ཅིན་ད་ལྟོ་དཔྱད་ཡིག་ནང་ལུ་ཕུལ་མི་གི་ད་ཆེད་དུ་བསྐོས་པའི་ལས་འགན་སྣུམ་འཁོར་གཞུང་གི་བསྐྱར་ཞིབ་ཐོག་ལས་ཏེ་ཁུངས་ལྡན་བཟོ་མ་བཟོ་ཚུན་ཚོད་ཏེ་ང་བཅས་གནས་རིམ་ཏེ་ཨེག་ཛི་ཀིའུ་ཊིབ་3་གི་ལེ་བཱལ་གྱི་ཡར་ལས་ཏེ་རེ་ཤ་ནལ་ལའིཛ་མ་འབད་ཚུན་ཚོད་ཨ་ནེ་སྦེ་ར་བཞག་དགོ་ཟེར་མས། ཏེ་ད་ལྟོ་ཚོགས་ཆུང་གིས་ཕུལ་མི་ནང་འབད་བ་ཅིན་བཀོད་ཁྱབ་གནས་རིམ་གསུམ་པ་ཡན་ཆད་ཀྱི་གོ་གནས་འཆང་མི་ལུ་དང་སྤྱི་ཚོགས་ཀྱི་འཐུས་མི་ཚུ་ལུ་ཆེད་དུ་བསྐོས་པའི་ལས་འགན་གྱི་སྣུམ་འཁོར་རེ་བྱིན་དགོ་ཟེར། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ལྟོ་གཞུང་འབྲེལ་སྦེ་ང་ར་གནས་སྡུད་འདི་ཨིན་ཕོར་མེ་ཤཱན་འདི་ཐོབ་ཐོབ་མེད་ཟེར་ཞུ་ནི། ད་ ད་ད་ལྟོ་ང་བཅས་ར་ཌེ་ཛིག་ནེ་ཊེཌ་ཝེ་ཀལ་རྒྱལ་ཁབ་ནང་ལུ་ཧ་ལམ་90དེ་ཅིག་ཡོད་པའི་གི་ཨིན་མས་ཟེར་ཞུ་ནི་ལགས། ད་ང་བཅས་འཐུས་མི་སྤྱི་ཚོགས་ཀྱི་འཐུས་མི་ཚུ་ད་གཞན་མི་བློན་པོ་གི་གོ་གནས་བཞེས་མི་ཚོགས་དཔོན་དང་ཁྲི་འཛིན་མ་བརྩི་བར་སྦེ་འབད་བ་ཅིན་ད་རུང་58དེ་ཅིག་ཏེ་གཞུང་གིས་ག་རི་ཉོ་དགོ་པས་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་མ་འོངས་པ་ལུ་ཏེ་ཡུན་བརྟན་གྱི་ག་དེ་སྦེ་འོང་ག་ཟེར་ཏེ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ད་ག་དེམ་ཅིག་སྦེ་ཏེ་ང་བཅས་ཚོགས་ཁང་ནང་ལས་ཆ་འཇོག་གྲུབ་སྟེ་སྤྱི་ཚོགས་ཀྱི་འཐུས་མི་ཚུ་ཡང་ཌེ་ཛིག་ནེ་ཊེཌ་ཝེ་ཀལ་ཐོབ་ནི་ཨིན་ཟེར་སླབ་པ་ཅིན་ཏེ་བསྡོམས་ཀྱིས་ད་ལྟོ་ག་རི་ཅིག་སྣུམ་འཁོར་གཅིག་ལུ་འབུམ་35སྦེ་བཞག་སྟེ་འབད་ཟེར་ཅི་རུང་ཧ་ལམ་ཐེར་འབུམ་ཕྱེད་དང་གཅིག་དེ་ཅིག་གཞུང་གིས་འདྲེན་བཟོ་བཏང་ཉོ་དགོ་པས་ཟེར་ཞུ་ནི་ལགས། དེ་འདི་སྦོམ་སྦེ་ར་ཟད་འགྲོ་སྦོམ་སྦེ་ར་ཕོག་ནི་མས་ཟེར་ཞུ་ནི། ད་ཌེ་ཛིག་ནེ་ཊེཌ་ཝེ་ཀལ་འདི་སྔོན་མ་འབད་བ་ཅིན་གཞན་མི་གནམ་མེད་ས་མེད་ཉོ་མ་ཚུགས་འབདཝ་ད་ལུ་གནང་གནངམ་ཨིན་མས། ང་རའི་ཁ་ཐུག་ལས་འབད་བ་ཅིན་སྤྱི་ཚོགས་འཐུས་མི་ཚུ་གིས་ཌེ་ཛིག་ནེ་ཊེཌ་ཝེ་ཀལ་འདི་གནང་ནི་མེན་པར་ཞིན་ན་ང་གིས་འབད་བ་ཅིན་ད་ལྟོ་ཡོད་མི་ཚུ་ཡང་བསྡུ་དགོ་ཟེར་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་གྱངས་ཁ་ཡར་ཡར་སེང་འགྱོ་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་རྒྱལ་ཁབ་དང་རྒྱལ་ཁམས་ལུ་ཏེ་སྦོམ་སྦེ་ར་ཀུ་ཅོ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི། ད་གཞན་མི་ང་གིས་ཨ་ནི་སྦེ་ཞུཝ་ད་ལུ་ད་རུང་འཐབ་འཛིང་ལེ་ཤ་ཐོན་འོང་ལགས། ད་ལས་ཨ་ནི་དེད་གཡོགཔ་ཚུ་གཡོག་སྦྱང་ནི་མས་ལོ་ཨ་ནི་ཚུ། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ཨ་ནི་ད་ལྟོ་ཡོད་མི་གི་ཚུ་ག་ར་བསྡུས་སྦེ་འབད་བ་ཅིན་ཏེ་ཨ་ནི་གི་གསོག་འཇོག་མ་དངུལ་འབད་ཚུགས་མི་འབད་ཚུགས་པ་ཅིན་ཏེ་ང་བཅས་གཞུང་གཡོག་ཕྱག་ལཱ་གནང་མི་ཚུ་ལུ་ཏེ་དངུལ་ཕོགས་རེ་ཡར་སེང་འབད་ནི་གི་གོ་སྐབས་ཡང་འདུག་ཟེར་ཞུ་ནི། ད་མཇུག་ར་ང་རའི་ཁ་ཐུག་ལས་འབད་བ་ཅིན་གྲོས་དོན་འདི་ད་ཌིའུ་ཊི་ཝེ་ཀལ་འདི་ཏེ་ག་དེ་མགྱོགས་མགྱོགས་ག་ར་ལུ་ཏེ་མེདཔ་སྦེ་ར་བཟོ་དགོ་ཟེར་ཨིན་ལགས། ཏེ་ཨ་ནི་གི་འཐུས་འདི་འོས་འབབ་དང་བལྟ་སྟེ་གིས་སྦེ་ཏེ་ག་ཐོབ་ཐང་ཏེ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་ག་རི་ཉོ་ནི་གི་འཐུས་ཨ་ཙི་རེ་སྤྲོད་ཚུགས་པ་ཅིན་སྤྲོད། དེ་འབདཝ་ད་ཌིའུ་ཊི་ཝེ་ཀལ་འདི་ག་ར་ལུ་མེདཔ་སྦེ་བཟོ་དགོ་ཟེར་ཨིན། ང་རའི་ཁ་ཐུག་ལས་གྲོས་དོན་ཨ་ནི་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཁ་སྨད་ཀླུ་ནང་ལགས་ཀྱིས་དྲི་མེད་ལེགས་ཞུ་བ་ཅིག་འདུག་ལགས། ལགས་ལགས། མི་རྗེ་གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ད་ང་ར་གིས་ཞུ་ནི་འབད་མི་འདི་ད་ལྟོ་ནཱ་བར་མཚམས་ཤོང་ཕུ་གིས་ཞུ་མི་འདི་ལུ་རྒྱབ་སྣོན་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ར་གི་མི་མང་གི་མི་སྡེ་ནང་ལུ་མཐོང་སྣང་ལུ་ག་དེ་སྦེ་ཆགས་ཏེ་གིས་སྦེ་འདུག་ཟེར་བ་ཅིན་ཏེ་མང་ཤོས་ཅིག་ང་བཅས་ར་ད་ལཱ་ངན་ཟེར་སླབ་སྟེ་འབད་ཟེར་ཅི་རུང་འདྲ། ཏེ་ད་ལོག་སྤྱོད་ཟེར་སླབ་སྟེ་འབད་ཟེར་ཅི་རུང་འདྲ། ཏེ་ང་བཅས་ར་ཨ་ནི་གོ་གནས་ཆགས་མི་འདི་ཚུ་ལུ་ཐོབ་མི་གི་ཏེ་ང་བཅས་ར་གི་ཁོང་གི་ཌིའུ་ཊི་ཝེ་ཀལ་འདི་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སོ་ཤལ་མི་ཌི་ཡ་ནང་ལས་ཕར་འབད་རུང་མི་འདི་ཚུ་གིས་པར་བཏབ་བཙུགས་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ཞབས་ཏོག་མེན་པར་ཞབས་གྲལ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་གི་རོགས་བི་ཇི་ག་རི་འདི་སྣུམ་འཁོར་འདི་ཚུ་གིས་ཏེ་སློབ་གྲྭ་ནང་ཨ་ལུ་ལེན་པར་འོངམ་མས་ལོ། ཏེ་ད་ཁྱིམ་ནང་གི་ཕ་མེས་ཀྱི་རང་དོན་གྱི་ལཱ་འབདཝ་མས་ལོ་ཟེར་བའི་སྒང་ལས་ཏེ་དེ་ལོག་སྤྱོད་སྦེ་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་གི་ཐད་ལུ་མནོ་བསམ་བཏང་སྟེ་འབད་ཟེར་ཅི་རུང་ཏེ་ད་ཁོང་གི་མར་ཁུ་གི་ནང་ལས་འཐུས་ཅིག་ཏེ་མར་ལཱ་འབད་མི་འདི་ཚུ་གིས་བཏོག་ས་དེ་ལས་སྣུམ་འཁོར་གྱི་འཁོར་ལོ་ཨིན་ཟེར་ཅིག་ས་མེན་ཊེ་ནེནསི་གི་ནང་ལས་དུམ་གྲ་ཅིག་བཏོག་ས་འབད་བའི་སྒང་ལས་དེ་ལས་ད་ཕར་དང་ཚུར་ལས་ཤ་ཟ་མི་གི་ཨེན་སི་འདི་ལེ་ཤ་ཐོན་སྦེ་འབད་བའི་སྒང་ལས་ཏེ་ད་དུམ་གྲ་ཅིག་ང་བཅས་ར་གི་རྒྱལ་ཁམས་ལུ་གྱོང་གུད་ཅིག་སྦོམ་སྦེ་ཏེ་ང་བཅས་ར་གིས་ཨ་ནི་ནང་ལས་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཁ་ཐུག་ལས་ཏེ་ནཱ་ང་ར་གི་སྔོན་མ་ཞུ་མི་གི་འཐུས་མི་ལུ་རྒྱབ་སྐྱོར་དང་གཅིག་ཁར་ལུ་ཏེ་ང་ར་གི་གྲོས་འདེབས་འདི་འབད་དེ་འབད་ཟེར་ཅི་རུང་ཏེ་རུང་གོ་གནས་ཅིག་ཆགས་ཏེ་གིས་སྦེ་མཐོང་བ་ཅིན་ཏེ་མང་ཤོས་ཅིག་ང་བཅས་ར་ནཱ་ཏེ་ད་ཐིམ་ཕུག་བཟུམ་གྱི་ནང་ལུ་འབད་བ་ཅིན་ལྷན་ཁག་དང་ཏེ་ད་གོ་གནས་སྦོམ་ཆགས་མི་འདི་ཚུ་གིས་ཏེ་ང་བཅས་ར་ལོ་ཀལ་ཟེར་སླབ་མས་པ་ལགས། ནང་ན་བཏང་ནི་གི་ཏེ་སྣུམ་འཁོར་འདི་རུང་འཐུས་ཅིག་བྱིན་སྦེ་འབད་བའི་སྒང་ལས་ཏེ་རུང་དེ་གིས་འདི་ཏེ་ད་སྣུམ་འཁོར་གྱི་མར་ཁུ་བླུག་ནི་དང་དེ་ཚུ་གི་འདི་ཏེ་རུང་ཟླ་རིམ་བཞིན་དུ་མང་མང་ཉུང་ཉུང་ཅིག་བྱིན་འབད་བའི་སྒང་ལས་ཏེ་རུང་དེ་ད་རྫོང་ཁག་བརྒལ་ཏེ་གིས་སྦེ་འགྱོ་ནི་གུ་ལྷོད་པའི་སྒང་ལས་ཏེ་ལྷན་ཁག་འབད་དེ་འབད་ཟེར་ཅི་རུང་འདྲ་ལས་ཁུངས་འབད་དེ་འབད་ཟེར་ཅི་རུང་འདྲ་ཡིག་ཚང་རེ་རེ་ནང་ལས་ཕར་ཏེ་སྣུམ་འཁོར་པུལ་བེ་ཀལ་ཟེར་ང་བཅས་ར་ད་སྤྱིར་བསྡོམས་ཀྱི་སྣུམ་འཁོར་ཅིག་འོང་ནི་མས་ལགས། ཨ་ནི་བཟུམ་གསུམ་དེ་རེ་ཏེ་ལྷན་ཁག་འབད་རུང་ཡིག་ཚང་འབད་རུང་རེ་རེ་ནང་ལུ་ཨ་ནེམ་རེ་བཞག་སྦེ་འབད་བ་ཅིན་ཏེ་དེ་གིས་འདི་སྟབས་བདེ་ཏོག་ཏོ་ཏེ་ང་ར་གིས་འབད་བ་ཅིན་ཀི་ལིན་ངོ་མ་འདི་ར་ཏེ་ཨ་ནི་གི་ལས་འགྱོ་ནི་གི་གོ་སྐབས་སྦོམ་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་རུང་བློན་ཆེན་དང་དེ་ལས་བློན་པོ་ཏེ་དེ་བཟུམ་སྦེ་ཏེ་ང་ར་གིས་བལྟ་དོ་བཟུམ་འབད་བ་ཅིན་ད་རྫོང་ཁག་ནང་ལུ་སྦོམ་ཤོས་འདི་རུང་མི་དབང་མངའ་བདག་རིན་པོ་ཆེ་སྐུ་ཚབ་འདི་རྫོང་བདག་འདི་ཨིན་པས་ལགས། ཏེ་རུང་ ས་གནས་ཀྱི་ཐད་ཁ་ལས་འབད་དེ་འབད་ཟེར་ཅི་རུང་ཏེ་ད་ག་ཡང་མ་བྱོན་མི་གི་ས་གོ་ནང་ལུ་ཁོང་བྱོན་དགོ་པས་ལགས། ལམ་ཡང་ག་ལས་བ་བཟོ་བའི་གི་ལམ་འདི་ཏེ་རོགས་རྫོང་བདག་འདི་ཚུ་གིས་འགྲོ་འགྲུལ་འབད་དགོ་པའི་གི་ལམ་འབདཝ་ད་ལུ་ཏེ་ད་རྫོང་བདག་དང་དེ་ལས་བློན་ཆེན་དེ་ལས་དེ་བཟུམ་སྦེ་བློན་པོ་ལྷན་རྒྱས་གོ་གནས་ཆགས་མི་འདི་ཚུ་ལུ་ཏེ་རོགས་སྣུམ་འཁོར་འདི་བཞག་འབད་བའི་སྒང་ལས་ཏེ་གཞན་མི་འདི་ཚུ་འདི་ད་ང་བཅས་ར་ག་ར་ཨིན་ཏེ་འབད་ཟེར་ཅི་རུང་ཏེ་སྣུམ་འཁོར་འདི་མེདཔ་སྦེ་འཐུས་རེ་གནང་ནི་གི་ཏེ་ཐབས་ཤེས་རེ་བྱུང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཝམ་རོང་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ད་ང་རའི་ཁ་ཐུག་ལས་ཡང་ད་ཅི་འཐུས་མི་ཆ་རོགས་བར་མཚམས་ཤོང་ཕུ་གིས་ད་ཁ་ཏེ་ཨ་ནི་ཁ་སྨད་ཀླུ་ནང་གི་འཐུས་མི་གིས་ནཱ་དམངས་ཁ་ཚོགས་མང་ལུ་ཞུ་མི་བཟུམ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ད་རྒྱབ་སྐྱོར་ཕུལ་དགོ་མི་འདི་ཡང་ཏེ་ད་ལྟོ་གཞི་རྩ་དང་ལྟ་བ་འདི་འབད་བ་ཅིན་ཏེ་གཞི་བསྒྱུར་གྱི་མས། གཞི་བསྒྱུར་ཏེ་དང་ཞག་ཏེ་མི་དབང་མངའ་ཞབས་ཀྱིས་ནཱ་ཚོགས་ཁང་ནང་ལུ་གསུངས་དོ་བཟུམ་སྦེ་ཨ་ནི་ཐད་རི་བ་རི་ཨ་ནི་འབད་བ་ཅིན་ཨ་ནི་གོ་སྐབས་འདི་ཨིན་ཕི་ལེག་ཤཱན་པོའིནཊ་ཨིན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨ་ནི་ཌེ་ཟིག་ནེ་ཊེཌ་བེ་ཧི་ཀལ་ཟེར་སྤྱིར་བཏང་སྦེ་ལེགས་ཤོམ་སྦེ་འདི་གི་ཧིསི་ཊོ་རི་འདི་གི་བྱུང་རབས་ལེགས་ཤོམ་སྦེ་བལྟ་བ་ཅིན་ཕར་ཨ་ཕི་རི་ཀཱན་ཀཱན་ཊིས་ཏེ་ཧེ་མ་འབད་བ་ཅིན་བི་རི་ཊིཤ་རཱཇ་ཨ་ནི་ཚུ་གི་ཧེ་མ་གི་དང་ཕུ་གི་པེཀ་ཊིསི་མེན་པ་ལགས། ད་རེས་ནངས་པ་འབད་བ་ཅིན་རོགས་ལ་ལུ་ཨེམ་པི་ལ་ལུ་སའི་ཀལ་བཏང་སྦེ་འོང་མི་འདུག་ལགས། ཌི་ཇི་དང་དྲུང་ཆེན་ལ་ལུ་ཝཱཀ་སྦེ་སའི་ཀལ་བཏང་ལ་ལུ་བའིཀ་ནང་འོང་མི་ཡང་འདུག་ལགས། ཨ་ནི་འབད་ནི་འདི་གིས་ཏེ་འཕྲུལ་ཆས་དང་འཕྲུལ་རིག་གི་ཐོག་ཁ་ལས་བལྟ་བ་ཅིན་ལ་ལུ་ནང་ན་ཟེར་མ་འོངས་པ་མ་འོངས་པ་ཟེར་རུང་ཏེ་སླབ་མི་ཤེས་ལགས། ཌིས་རབ་ཊིབ་ཊེཀ་ནོ་ལོ་ཇི་གིས་ཌའི་ཝར་ལེསི་ཀར་ཌའི་ཝར་མེད་མི་གི་སྣུམ་འཁོར་ཡང་འོང་ནི་གི་ཏེ་ཨ་ནི་བཟུམ་གོ་སྐབས་འདུག་ལགས། ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་ཡང་ཧེ་མ་གོང་ལུ་ཞུ་མི་འཐུས་མི་གཉིས་ལུ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ཆུ་སྨད་ཨུ་ར་གི་འཐུས་མི་ལས་ཞུ་བ་ཅིག་འདུག། དེ་ལས་ལགས་སོ་མི་རྗེ། དངུལ་རྩིས་བློན་པོ་ལས་ཞུ་བ་ཅིག་འདུག། ཨ་ནི་ཅིག་ལས་ང་བཅས་ཐག་བཅད་གེ་ལགས། མི་རྗེ་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་གཞི་ད་ལྟོ་ང་བཅས་ར་ཏེ་ད་ལྟོ་གི་གསུང་གྲོས་ཀྱི་རིམ་པ་འདི་འབད་བ་ཅིན་ད་ཆེད་དུ་བསྐོས་པའི་ལཱ་འགན་དང་འཁྲིལ་བའི་གི་སྣུམ་འཁོར་ཟེར་ཨིན་པས་ལགས། ཏེ་མ་པ་ཨ་ནི་འདི་ནཱ་མཐོང་པའི་སྒང་ལས་ང་ར་འདི་ག་ཅི་མནོ་བསམ་བཏང་ཡི་ཟེར་བ་ཅིན་སྤྱི་ཚོགས་གཉིས་པ་དེ་ཅིག་ནང་ཨིན་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་དཔྱེ་གཏམ་ཅིག་ག་ཅི་ཞུ་ཡི་ཟེར་བ་ཅིན་ལས་སྒོ་རྣོ་སྟེ་བྱ་བ་ཞོག། བྱ་བ་རིམ་པས་བ་སྤུ་སྐྱེ་ཟེར། ཨ་ནི་བཟུམ་ཅིག་ནཱ་ཞུ་ས་ཅིག་ར་བཏངམ་མས་ལགས། ཏེ་ད་ཨ་ནི་དཔེ་ཨ་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས་ང་ར་གིས་ཏེ། ད་ལོ་ལྟར་བཞིན་དུ་མེན་པས་ལགས། ལོ་ལྔ་གི་བར་ན་འཐུས་མི་ཚུ་ལུ་སྣུམ་འཁོར་ཉོ་ནི་གི་དོན་ལས་འཐུས་འབུམ་ལྔ་ལྔ་དེ་རེ་སྤྲོད་མི་དེ་ནཱ་ལས་ཏོག་བཀོ་ད་པས་ཟེར། ཏེ་ལོག་སྟེ་འབུམ་10་རེ་འབད་མི་དེ་ཏོག་བཀོ་སྦེ་ད་མ་པ་ལས་གཞུང་ལུ་ད་ཀི་ལིན་ཝེཇ་བཟོ་ནི་ཨིན་ཟེར་ད་ལོག་སྟེ་ར་དོ་རུང་དེ་ནང་ལུ་སྣུམ་འཁོར་དང་སྦྲགས་ཏེ་དེ་ལས་ཏེ་སྣུམ་འཁོར་བཏང་མི་དེ་དང་འདྲཝ་སྦེ་སྣུམ་འཁོར་བཅོ་ནི་གི་ཏེ་འཐུས་ག་ར་སྤྲོད་དགོ་པ་ཅིན་དེ་ལས་ཏེ་ཧེང་སྐལ་ལོག་སྟེ་གཞུང་ལུ་སྐུ་གྱོང་ཅིག་ཏེ་ད་སྦོམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁ་ཙ་ང་བཅས་ར་གི་གསུང་གྲོས་གནངམ་ད་ལུ་དཔེ་ལེགས་ཤོམ་ཅིག་ག་ཅི་ཐོན་ཡི་ཟེར་བ་ཅིན་མི་རྗེ་བློན་ཆེན་གྱི་ཁ་ཐུག་ལས་ང་བཅས་ར་ཨ་ནི་བརྒྱུད་འཕྲིན་གྱི་འཐུས་འདི་ཚུ་ད་ཁོང་བློན་པོ་ལྷན་རྒྱས་འདི་ཚུ་ལས་མི་དགོ་པས། གཞན་མི་འདི་ཚུ་ཅིག་གསུངས་སྦེ་ཏོག་བཏང་པ་ཅིན་ཟེར་ད་ཨ་ནཱ་ལུ་ང་བཅས་ར་དཔེ་ལེགས་ཤོམ་ཅིག་ཏེ་ད་ལྷན་རྒྱས་འདི་ཚུ་ཁ་ཐུག་ལས་བཏོན་གནང་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཨ་ནཱ་ཆེད་དུ་བསྐོས་པའི་སྣུམ་འཁོར་གྱི་ནང་ལུ་ཡང་ད་ལྷན་རྒྱས་ཚུ་གི་ཁ་ཐུག་ལས་ཡང་ད་གཞུང་གི་སྣུམ་འཁོར་འདི་མི་དགོ་པས། དེ་དང་གཅིག་མཚུངས་སྦེ་འཐུས་མི་ཨིན་རུང་ཨིན། དེ་ལས་དྲུང་ཆེན་ཨིན་རུང་ཨིན། དེ་ལས་ང་བཅས་ར་ཞི་གཡོག་ནང་ལུ་ལཱ་འབད་མི་ག་ར་ཨིན་ཏེ་འབད་ཟེར་ཅི་རུང་ཏེ་རང་གི་དངུལ་ཕོགས་འདི་ར་མ་བཏུབ་བཏུབ་སྦེ་གནང་ཞིནམ་ལས་ཨ་ནི་བཟུམ་འདི་ཚུ་ཏོག་བཀོ་བ་ཅིན་དེ་གིས་འབདན་གཞུང་ལུ་ཁེ་ཕན་ཅིག་སྦོམ་སྦེ་ར་བཟོ་ཚུགས་ཟེར་ཞུ་ནི་ལགས། དེ་མེན་མི་གི་ང་བཅས་ར་དངུལ་ཕོགས་ཀྱི་འཐུས་ཆམ་ཆིམ་འདི་ཚུ་ཡར་མར་བཀལ་བཀལ་བ་གིས་འདི་ཏེ་ང་བཅས་ར་གི་ཕྱག་ལཱ་འདི་གནང་སྦེ་ཟེརཝ་མ་གཏོགས་ཅིག་པོ་དེ་གིས་འདི་གཞུང་ལུ་ཁེ་ཕན་ཅིག་བཟོ་མ་ཚུགས་པའི་ཁར་ལུ་ལཱ་འབད་མི་ཚུ་གི་བར་ན་དགའཝ་མ་དགའཝ་གི་ཏེ་ད་གནས་སྟངས་ལེ་ཤ་ཅིག་ཏེ་ཤར་ནི་བཟུམ་སྦེ་ང་ར་གི་ཚོར་སྣང་འདི་ཨ་ནི་སྦེ་བྱུང་ཡི། ད་ཨ་ནི་བཟུམ་གྱི་སྣུམ་འཁོར་གྱི་ཏེ་དེ་ནང་ལུ་ཏེ་ཆེད་དུ་བསྐོས་པའི་གི་སྣུམ་འཁོར་འདི་ཚུ་ནང་ལུ་ད་ཡར་ལྷན་རྒྱས་ཚུ་ལས་འགོ་བཙུགས་ཏེ་གིས་སྦེ་ད་ནཱ་ལས་མར་ང་བཅས་ར་ཆ་ཁྱབ་ཀྱིས་ག་ར་ཅོག་མཚུངས་གཅིག་མཚུངས་སྦེ་དཔེ་འདི་ད་ཅི་ང་བཅས་ར་གོང་ལུ་ཞུ་མི་འདི་ཚུ་གིས་ཞུ་དེས་ལགས། ད་ང་ར་གིས་ཡང་ལྷོད་ཅི་ལགས། ཌེན་མཱརཀ་གི་རྒྱལ་ཁབ་ནང་ལུ་འགྱོ་བའི་སྒང་ལས་བློན་པོ་འདི་ཚུ་ཡང་ག་ར་རོགས་སའི་ཀལ་གུ་སྦེ་བྱོན། ཞལ་འཛོམས་ནང་ལས་ཕར་བྱོན་རུང་ཡང་ཏེ་ཨ་ནི་སྦེ་རོགས་ཁོང་ར་གིས་དཔེ་བཟང་པོ་རྒྱལ་ཁབ་ནང་ལུ་ཨ་ནི་སྦེ་སྟོན་ཏེ་ཨིན་པས། དེ་བཟུམ་ཅིག་ནང་ལུ་སྟོན་ཚུགས་པ་ཅིན་དེ་གིས་འབདན་ང་བཅས་ར་རྒྱལ་ཁབ་ནང་ཕན་ཐོགས་ཅིག་སྦོམ་མི་འོང་ག་མནོ་སྟེ་ང་ར་གིས་བསམ་འཆར་སྦེ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། དངུལ་རྩིས་བློན་པོ་ལུ་ཕུལ་གེ་ལགས། ད་ནི་ཅིག་ང་བཅས་ཐག་བཅད་གེ་ལགས། ལགས་སོ་ལགས། ད་ང་བཅས་ར་གནམ་མེད་ས་མེད་གསུང་གྲོས་འདི་རྡོ་ཐལ་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་རུང་དང་ཕུ་གཏམ་དཔེ་གཏམ་ལུ་སླབ་སྲོལ་ཡོད་ལགས། ཏེ་མགྱོནམ་ཚབ་ཚབ་མ་འབད་མགྱོནམ་ཁྱོད་ལུ་ཇ་ཅིག་དྲང་ནི་ཡོད་ཟེར་ཏེ་སླབ་སྲོལ་ཡོདཔ་བཟུམ་སྦེ་ད་རྡོ་ཐལཝ་ད་ལུ་ཡང་ང་བཅས་ར་ལྟ་རྟོག་བལྟ་དགོཔ་འདི་གནམ་མེད་ས་མེད་གལ་ཆེ་ལགས། དེ་འབདཝ་ད་ལུ་ད་ཅི་སྔོན་མ་ཞུ་མི་གི་ཆེ་མཐོའི་འཐུས་མི་འདི་ཚུ་གིས་ཞུ་མི་འདི་ལུ་རྒྱབ་སྐྱོར་མེད་ཟེར་ལོ་རྒྱུས་འབད་དེ་རྩ་དང་པོ་ལས་མེད་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ད་ལྟོ་ནཱ་དཔྱད་ཡིག་གི་ཟིན་བྲིས་ནང་ལུ་བཀོད་དོ་བཟུམ་སྦེ་ད་ང་བཅས་ཀྱི་དོན་ཚན་63པའི་གི་ནང་ལུ་རྗེ་འདི་དང་འབྲེལ་བའི་གི་ཐིག་ཁྲམ་ནང་ལུ་སྣུམ་འཁོར་གྱི་ཐོབ་ཐང་དང་ནང་ལུ་ལེགས་ཤོམ་སྦེ་མཇལཝ་འདྲཝ་ཅིག་སྦེ་ཁག་ཆེ་བ་ར་དོན་ཚན་63པའི་གི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་གཞུང་གི་ཁ་ཐུག་ལས་ཁུངས་ལྡན་མ་བཟོ་ཚུན་ཚོད་ཟེར་ཡོདཔ་ལགས། ལེགས་ཤོམ་སྦེ་ལྟ་རྟོག་ཅིག་འབད་ཞིནམ་ད་ཁུངས་ལྡན་མ་བཟོ་ཚུན་ཚོད་ཟེར། ཨན་ཊིལ་ང་བཅས་ཀྱིས་རེ་ཤ་ནཱ་ལའིཛ་མ་འབད་ཚུན་ཚོད་ཟེརཝ་ད་ལུ་ནཱ་ལས་ཕར་ང་བཅས་ར་གཞུང་གི་སྲིད་བྱུས་འདི་ག་དེ་སྦེ་སྨོ་ཟེར་བ་ཅིན་ད་རྒྱལ་ཁབ་གོམ་པ་མདུན་དུ་སྤོཝ་ད་ལུ་ད་ང་བཅས་ར་གིས་འདི་དང་བསྟུན་བསྟུན་མི་གི་ཏེ་ཆ་རྐྱེན་ནི་ང་བཅས་རྒྱལ་ཁབ་ཀྱི་སྲིད་བྱུས་འདི་ལྟར་དུ་སྦེ་ལྟ་སྤྱོད་འབད་དགོཔ་འདི་གལ་ཆེ་ལགས། ད་ཨ་ནི་འབདཝ་ད་ལུ་སྣུམ་འཁོར་འདི་ཚུ་ག་དགོཔ་ག་འདོད་སྦེ་དགོས་མཁོ་མིན་འདུག་ཟེར་མི་འདི་ཏེ་ག་བ་ལྷག་སྦེ་ང་ར་གིས་ཤེས་ཟེར་ཞུ་ནི་ལགས། ད་རེས་ཚུན་ཚོད་ཀྱི་བར་ན་ལུ་གཞུང་ནང་ལུ་སྣུམ་འཁོར་ཐོ་བཀོད་རྐྱབ་སྟེ་སྦེ་སྤྱོད་བཏུབ་པའི་སྣུམ་འཁོར་ར་2279འདུག་ལགས། འདི་ནང་ལས་ཌེ་ཛིག་ནེ་ཊེཌ་ཌེ་ཌི་ཀེ་ཊེཌ་འདི་406འདུག་ལགས། ད་ཁག་ཆེ་བ་ར་ཏེ་400ལང་མ་ལང་ཅིག་འདི་ཏེ་རུང་ཨེམ་བུ་ལེནསི་དང་ཏེ་ཕར་ང་བཅས་ར་ཁྲིམས་སྲུང་འགག་སྡེ་གི་སྣུམ་འཁོར་འདི་ཚུ་ཨིན་པས་ལགས། ཏེ་སྣུམ་འཁོར་གྱི་གྱངས་ཁ་ལས་དཔྱད་པ་ཅིན་གྱངས་ཁ་སྦོམ་སྦེ་ར་འདུག་ལགས། ཏེ་ད་ལྟོ་ཁྲལ་དང་ཁྲལ་སྦེ་ར་འབད་གེ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ང་བཅས་ར་ག་ར་གིས་ཐུགས་བསམ་བཞེས་དགོ་མི་འདི་འདི་ནང་ལུ་སང་ཀན་ཀོསཊ་ལེ་ཤ་ཡོད་ལགས། སང་ཀོསཊ་ལེ་ཤ་ཡོད་ལགས། ད་སང་ཀོསཊ་ཟེརཝ་ད་ལུ་སྣུམ་འཁོར་2000ཡོད་པ་ཅིན་འདི་དང་བསྟུན་བསྟུན་པའི་གི་ཏེ་ང་བཅས་དེད་གཡོག་2000ཡོད་ཟེར་ཞུ་ནི་ལགས། ཏེ་འདི་དང་བསྟུན་བསྟུན་པའི་གི་ཏེ་དགོས་མཁོ་ཆེ་བའི་གི་ཏེ་ཕྱག་ལཱ་མཛད་མི་དེ་འདི་ཚུ་ཡང་ལེ་ཤ་ར་འདུག་ཟེར། ཨིནམ་ད་ལུ་ཏེ་ད་ལྟོ་ར་ནཱ་ང་བཅས་ར་གི་ཚོགས་ཆུང་གིས་ཏེ་གྲོས་འདེབས་བཀོད་དོ་བཟུམ་སྦེ་ཡར་ལས་མར་ཏེ་རུང་ཁོང་ར་གི་ཟླ་རིམ་བཞིན་དུ་ཐོབ་སྟེ་ཡོད་པའི་གི་མར་ཁུ་གི་འཐུས་འདི་མི་ཞུ་ཟེར། དེད་གཡོག་གི་གླ་ཆ་འདི་མི་ཞུ་ཟེར། བསྡོམས་ཏེ་1001མས་ལགས། ད་སྤྱི་ཚོགས་ང་བཅས་ཀྱི་སྤྱི་ཚོགས་ཀྱི་འཐུས་མི་སྦེ་བཙག་འཐུ་གྲུབ་སྟེ་སྦེ་ཏེ་གོ་གནས་འདི་གནམ་སྦེ་གི་རིང་ལུ་ལོ་ངོ་ལྔ་གི་རིང་ལུ་ཏེ་སྣུམ་འཁོར་ཅིག་ཉོ་ནི་གི་ཏེ་སྟབས་གཅིག་གི་ལག་སྤྲོད་ཀྱི་ཏེ་ས་ཡ་གཅིག་འབུམ་བཅུ་ཐམ་འབད་མི་འདི་མི་ཞུ་ཟེརཝ་ད་ལུ་ཏེ་ལེགས་ཤོམ་སྦེ་དབྱེ་བ་ཅིག་བལྟ་བ་ཅིན་འདི་རུང་ཏེ་འབུམ་22ཀྱི་རྩིས་མས་ཟེར་ཞུ་ནི་ལགས། ལོ་ལྔ་གི་ནང་ལུ་ཏེ་རྩིས་རྐྱབ་བལྟ་བ་ཅིན་འབུམ་22དེ་ཅིག་མི་ཞུ་ཟེར་མི་འདི་ཏེ་ཐུགས་བསམ་གནམ་མེད་ས་མེད་ལེགས་ཤོམ་བཞེས་ཏེ་ར་ཨིན་པས་ཟེར། ད་མར་མཉམ་བསྡོམས་འབད་ཞིནམ་ད་རང་གི་ད་དངུལ་ཕོགས་ཐོབ་ཚད་ལས་ཅིག་བཅད་དེ་འབད་དེ་འབད་ས་ཅིག་རུང་ང་བཅས་རའི་ཆེ་མཐོའི་འཐུས་མི་འདི་དོ་འགྲན་ས་འདི་ཏེ་སྟབས་མཉམ་ཏོག་ཏོ་སྦེ་བཟོ་ང་བཅས་ར་གི་དོ་འགྲན་ང་བཅས་ར་གི་དཔེ་འབད་བ་ཅིན་པེ་རི་ཊི་འདི་གཞུང་གི་དྲུང་ཆེན་འདི་ཚུ་ལུ་བཀོད་དེ་སྦེ་ཡོད། ཚོགས་པའི་འོགམ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ལུ་བཀོད་དེ་ཡོདཔ་ད་ལུ་ཏེ་ཐོབ་རིམ་པ་འདི་ཚུ་ཧིང་སངས་ས་བཟོ་དགོ་པ་ཅིན་ཏེ་སྣུམ་འཁོར་གྱི་ཐད་དུ་འབད་རུང་འབད་དེ་འབད་ས་ཅིག་རུང་ཏེ་དེ་སྦེ་འབད་དགོ་པས་ཟེར་མི་འདི་ཐབས་ལམ་གནམ་མེད་ས་མེད་ལེགས་ཤོམ་ཅིག་མས། ད་ང་རའི་ཁ་ཐུག་ལས་ཞུ་བ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ཏེ་དུམ་གྲ་ཅིག་རྡོ་ཐལ་དོ་བཟུམ་ཅིག་སྦེ་ཚོར་སྣང་སྐྱེ་དོ་ཟེར་ཞུ་མི་འདི་ང་གིས་འབད་དེ་འབད་བ་ཅིན་ད་ལྟོ་གི་དཔྱད་ཡིག་འདི་ནང་ལུ་དོན་ཚན་63པའི་གི་ནང་ལུ་ད་ང་བཅས་ར་གི་བཀོད་ཁྱབ་གསུམ་པ་ཡན་ཆད་ཀྱི་གོ་གནས་སྡེ་རིམ་ཚུ་དང་ཏེ་ང་བཅས་ར་གི་ཆེ་མཐོའི་འཐུས་མི་གི་དོན་ལུ་འདི་ང་བཅས་ཀྱིས་ད་ནཱ་ལས་ཕར་ང་བཅས་ཀྱིས་ཁུངས་ལྡན་མ་བཟོ་ཚུན་ཚོད་ཟེར་བཞག་དཔ་འདྲཝ་ཅིག་སྦེ་ག་ར་ཐོབ་ལམ་འདི་གཅིག་དེ་འབད་རུང་ཁུངས་ལྡན་མ་བཟོ་ཚུན་ཚོད་ཟེར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཁུངས་ལྡན་མ་བཟོ་ཚུན་ཚོད་ཟེར་གོ་ལས་འདི་ནང་ལུ་ང་བཅས་ཀྱིས་དུམ་གྲ་ཅིག་དུས་ཚོད་ཨ་ཙི་ཅིག་ཐོབ་ནི་མས་པ་ལགས། དུམ་གྲ་ཅིག་ཐོབ་ནི་མས་ལགས། ནཱ་ཕར་ལེགས་ཤོམ་སྦེ་ལྟ་རྟོག་ཅིག་འབད། ད་ནཱ་ལས་ཕར་ལིཕཊ་འབད་བ་ཅིན་ཕེསི་ཝའིཛ་སྦེ་ག་དེ་སྦེ་འབད་ནི་ཨིན་ན། མོ་ནི་ཊའིཛ་འབད་དེ་འབད་བ་ཅིན་ཏེ་རུང་སྣུམ་འཁོར་མེད་པ་ཅིན་འདི་དང་བསྟུན་བསྟུན་མི་གི་གླ་ཆ་ཅིག་ཕུལ་དགོཔ་འདི་གལ་ཆེ་ལགས། གཞུང་གི་ཕྱག་ལཱ་གནང་འབདཝ་ད་ལུ་ཏེ་འདི་ཚུ་ག་དེ་སྦེ་འབད་ནི་ཨིན་ན། ཏེ་ཕྱག་ལཱ་གནང་ནི་གི་ཏེ་ས་གོ་ཅིག་འདི་ཏོག་ཏོ་ཅིག་མི་བྱིན་ག་ཟེར། ཏེ་ཁ་ཙ་ང་བཅས་ར་གི་བརྒྱུད་འཕྲིན་གྱི་གླ་ཡོན་འདི་དང་ཏེ་སྣུམ་འཁོར་གྱི་བར་ན་ལུ་ཁྱད་པར་འདི་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་ནི་ལགས། ལཱ་འབདཝ་ད་ལུ་སྟབས་བདེ་ཧིང་ང་བཅས་ཀྱི་ད་ང་བཅས་ཀྱི་གཞུང་གི་ཕྱག་ལཱ་མཛདཔ་ད་ལུ་ད་བཅའ་ཡིག་འདི་ནང་ལས་སྦེ་བཅའ་ཁྲིམས་སྦེ་ཐོན་འགྱོ་འབད་དགོ་ལགས། ནངས་པ་གནངས་ཚེ་ཕྱག་ལཱ་འདི་མཛད་འབདཝ་ད་ལུ་ཨ་ཙི་ཅིག་སྟབས་བདེཝ་མ་བདེཝ་གི་ཏེ་ས་གོ་འདི་གུ་ཡངས་ཏོག་ཏོ་སྦེ་བཞག་ད་པ་ཅིན་མ་པ་ནཱ་ངེ་གི་སྔོན་མ་ཞུ་མི་གི་ཆེ་མཐོའི་འཐུས་མི་འདི་ཚུ་གིས་ག་གསུང་མི་ཐུགས་འཆར་ལྟར་དུ་སྦེ་ར་ཏེ་ང་བཅས་ཀྱིས་བསྟར་སྤྱོད་འབད་ནི་ཡོདཔ་ཅིག། དེ་འབདཝ་ད་ནཱ་ལུ་ས་གོ་ཅིག་གུ་ཏོག་ཏོ་གུ་ཡངས་སི་སི་སྦེ་གུ་ཡངས་ཏོག་ཏོ་སྦེ་བཞག་ད་པ་ཅིན་ག་དེ་སྦེ་འོང་ག་ཟེར་ང་རའི་ཁ་ཐུག་ལས་ཞུ་བ་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། སོ་ཞུ་བ་ད་རུང་ཁག་ཅིག་དེ་ཅིག་ལེན་གེ་ལགས། བྲག་སྟོད་གླང་དར་གླིང་འཐུས་མི་ལས་ཞུ་བ་ཅིག་འདུག། དེ་ལས་ཨ་ད་ཐེ་ཚོ་གི་འཐུས་མི་ལས་འདུག། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་ཡང་གོང་ལས་ཞུ་མི་གི་འཐུས་མི་བཟུམ་ཅིག་སྦེ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ང་བཅས་ར་གི་ཏེ་སྣུམ་འཁོར་གྱི་འདི་ནང་ལུ་སྟབས་བདེཝ་མ་བདེཝ་ཏེ་གནམ་མེད་ས་མེད་ཏེ་བྱུངམ་ཨིནམ་འདི་ག་གིས་ཡང་མ་མཁྱེནམ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་ག་ར་གིས་མཁྱེན་ས་ཅིག་འདི་ནང་དུ་ནི་ལས་ཏེ་འདི་ནང་ལུ་ ཏེ་ལ་ལུ་དགོཔ་དང་ལ་ལུ་མ་དགོཔ་ལེ་ཤ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཧིང་སངས་ས་བཟོ་དགོཔ་འདི་ཡང་ཁག་ཆེ། ལ་ལུ་རླུང་འཁོར་འདི་ད་ཡིག་ཚང་དང་ཁྱིམ་ཁྱིམ་ནང་ཡིག་ཚང་འབད་མི་རླུང་འཁོར་གནམ་མེད་ས་མེད་འཇིགས་དྲགས་སྦེ་ཏེ་དེ་སྦེ་ལག་ལེན་འཐབ་མི་ཡང་འདུག། ཏེ་ལ་ལུ་ཏེ་མ་པ་ར་གནམ་མེད་ས་མེད་ནང་དོག་ཨ་ནི་སྦེ་སྡོད་སྡོད་པའི་བར་ན་ལགས། ཏེ་འདི་ནང་ཡང་རླུང་འཁོར་གནམ་མེད་ས་མེད་མེད་པའི་གི་ཏེ་ལོ་རྒྱུས་ཡང་འདུག། ཨ་ནི་འབདཝ་ད་ལུ་ང་བཅས་ར་གི་རླུང་འཁོར་གྱི་ཐོབ་ཐང་འདི་ཏེ་གནམ་མེད་ས་མེད་ཏེ་ལེགས་ཤོམ་སྦེ་བཟོ་དགོཔ་འདི་ཁག་ཆེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལྟོ་ཏེ་དངུལ་རྩིས་བློན་པོ་གིས་ནཱ་ཞུ་དོ་བཟུམ་སྦེ་ཏེ་ཚར་གཅིག་གུ་བཏོག་པ་ཡང་འགྱོ་མི་བཏུབ་པས་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ང་བཅས་ད་རྒྱབ་གདོང་བལྟ་དགོཔ་འདི་ཡང་ཇག་སེ་འདུག། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིམ་པ་བཞིན་དུ་གིས་ཏེ་ང་བཅས་ར་གིས་ད་ཕྱིར་འཕུལ་བཏང་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ཁྱད་ཚད་ཚང་དགོ་པས། ཏེ་ཕྱག་ལཱ་ལེ་ཤ་མཛད་དགོ་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་གྱི་ཏེ་ཕྱག་ལཱ་མཛད་པའི་གི་ནམ་དུ་ལུ་ཏེ་ཨ་ནཱ་ལུ་ཡང་ཏེ་ཚིག་ཅིག་ཏེ་ནམ་འབད་དེ་འབད་རུང་ཏེ་ཨ་ནི་དྲོད་གི་ངམ་ངམ་བཞིན་དུ་གིས་སྦེ་ཏེ་ཕར་ང་བཅས་ར་གི་པུལ་ཝེ་ཀལ་འདི་ཚུ་མེདཔ་སྦེ་བཟོ་ནི་གི་དོན་ལས་ཏེ་གཞུང་ལུ་ཏེ་ཨ་ནི་ཅིག་གོ་སྐབས་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་གིས་ཧོང་ཏོ་ལས་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཕུལ་དགོ་མི་ག་ཅི་སྨོ་ཟེར་བ་ཅིན་ཏེ་ད་རླུང་འཁོར་2000་དེ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་བསྟུན་ཏེ་གིས་ཏེ་དེ་འཁོར་འདུག། ཏེ་ཨ་ནི་བསྟུན་ཏེ་གིས་ཏེ་གཞན་མ་འདྲཝ་བཞག་ས་ཡོདཔ་ལས་བརྟེན་ཏེ་གིས་སྦེ་ཚར་གཅིག་གུ་འགྱོ་བ་ཡང་མི་བཏུབ་པས། ཏེ་ཨ་ནི་བསྟུན་ཏེ་གིས་སྦེ་ཏེ་གཞུང་གིས་ཏེ་ཞིབ་དཔྱད་འབད་ཞིབ་དཔྱད་འབད་ཞིནམ་ལས་ཏེ་ཨ་ནི་འབད་ཚུགས་པའི་གི་ཏེ་ཨ་ནི་ཅིག་ཕྱག་ལཱ་མཛད་ནི་གི་ཏེ་ཚིག་ཅིག་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཟེར་མནོ་སྟེ་གིས་སྦེ་ཏེ་ང་ར་གིས་རྒྱབ་སྐྱོར་ཅིག་དངུལ་རྩིས་བློན་པོ་ལུ་ཕུལ་དོ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ཐེ་ཚོ་གི་དྲི་མི་ལུ་ཕུལ་གེ། ཚོགས་ཆུང་གི་དྲི་མི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་ར་འདི་ཐེ་ཚོ་ཟེརཝ་ད་ལུ་རྒེད་འོག་བརྒྱད་འདི་འབྲུག་རྒྱལ་ཁབ་ནང་ལུ་ཏེ་འདེམས་ཁོངས་སྦོམ་ཤོས་ཅིག་སྦེ་འབདཝ་ད་ལུ་ཏེ་སའི་ཀལ་བཏང་སྟེ་འདི་ངེའི་ས་གོ་འདི་བཀོ་ར་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ང་གཞན་བཟུམ་སྦེ་ཏེ་གནམ་མེད་ས་མེད་ཨ་མའི་ཕུ་ལུ་མགུ་ཕུ་བཟོ་སྟེ་རྩ་ལས་ར་མི་ཞུ། ཏེ་འོས་འབབ་ཡོད་མི་འདི་ཐད་རི་བ་རི་སྦེ་ར་ཞུ་ནི་སྦེ་ཨིན་ཟེར་ལགས། ད་དེ་སྦེ་ཞུ་དགོ་མི་འདི་ཏེ་མ་གཞི་ཏེ་ད་ལྟོ་ལོ་རྒྱུས་ཞུ་བ་ཅིན་འདི་ད་ང་བཅས་ར་མི་སེར་ཆ་ཁྱབ་སེམས་དགའ་ཡི་གི་ལོ་རྒྱུས་ཞུ་ནི་གི་གོ་སྐབས་ཐུགས་དགྱེས་ཚུགས་པའི་ལོ་རྒྱུས་ཞུ་ཚོགས་རྒྱན་གྱི་གནས་སྟངས་ལས་བརྟེན་ཞུ་ནི་གི་ས་གོ་ཡང་གནམ་མེད་ས་མེད་གོ་ཡངས་ཁྲིག་ཁྲི་ཅིག་མས། ཨིན་རུང་ང་ཏེ་རྩ་ལས་ར་མི་ཞུ་ཟེར་ཞུ་ནི་སྦེ་ཨིན། རྒེད་འོག་བརྒྱད་འདི་ནང་སྤྱི་འོག་རེ་རེ་སྤྱི་འོག་གཅིག་ནང་ལས་གཅིག་ནང་འགྱོཝ་ད་ལུ་ཉིན་ལམ་གཉིས་གཉིས། ད་རེས་སྣུམ་འཁོར་ནང་འགྱོཝ་ད་ར་འབད་རུང་ཀི་ལོ་མི་ཊར་ཡར་དང་མར་འགྱོཝ་ད་ལུ་70་80་དེ་རེ་གནས་པའི་གི་ས་གོ་ཅིག་འབད་ནི་དེ་གིས་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། སའི་ཀལ་གྱི་ཐོག་ལས་འདི་ཏེ་ད་འཐུས་མི་ཆ་ཁྱབ་ཀྱི་ཤུལ་ལས་ཉེན་ཁ་འདི་ག་ཅི་འདུག་ཟེར་བ་ཅིན་ཨའོ་ད་སའི་ཀལ་བཏང་སྟེ་འདི་འགྱོ་མི་ཚུགས་པས་སྨ་རེ་ཟེརཝ་ད་ལུ་ཏེ་ལྟ་མ་མི་སེར་གྱི་སྟེང་ཁར་ཕྱིན་འོང་ཟེར་ཞུ་ནི་སྦེ་ཨིན། འཐུས་མི་ཅིག་ལྷོད་པ་ཅིན་དེ་ནང་ལྟ་རྟོག་དང་གནས་ཞིབ་ཀྱི་ཕྱག་ལཱ་འདི་སྦོམ་སྦེ་ར་འབད་ཚུགས་ཟེར་ཞུ་ནི་སྦེ་ཨིན། ད་ལྟོ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་ག་ཅི་ཞུ་དོ་ཟེར་བ་ཅིན་ང་བཅས་འཐུས་མི་འདི་འོང་ནི་མིན་ནུག་སྨ་རེ་ཟེར། གཞན་ཨ་ནཱ་ལུ་འབད་དགོཔ་ཨ་ནི་ཡོད་པ་ཟེར། བལྟ་དགོཔ་ཨ་ནི་ཡོད་པ་ཟེར་གྱི་གནས་སྟངས་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ཏེ་རོགས་དགོས་མཁོ་དང་བསྟུན་ཏེ་གིས་སྦེ་གཟིགས་པ་ཅིན་ད་ང་བཅས་ར་མི་སེར་ལུ་དེ་ར་ཕན་འོང་། མཇུག་ལས་མཇུག་སུ་འཐུས་མི་རང་རང་སོ་སོ་གི་སྟབས་བདེ་ཧིང་གི་གནས་སྟངས་མེན་པར་མི་སེར་ལུ་ཞབས་ཏོག་ག་དེ་སྦེ་ཕུལ་ནི་ན་དེ་གུ་ཐུགས་བཞེད་རྣམ་དག་གི་སྒོ་ལས་ཏེ་གཟིགས་ནི་ཁག་མི་ཆེ་ག་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ད་མ་གཞི་ང་བཅས་ཚོགས་ཆུང་གི་ཁ་ཐུག་ལས་ཧིང་སངས་ས་སྦེ་ཕུལ་ལགས། མཇུག་ལས་མཇུག་སུ་རོགས་གཞི་རྒྱུ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ག་ར་བསྡུ་དགོ་པའི་གི་གནས་སྟངས་རང་རང་སོ་སོ་གི་བཏང་མི་གི་ཌིའུ་ཊི་ག་རི་དེ་དང་བསྟུན་ཏེ་སྦེ་གི་དེ་ཡོདཔ་ཆ་ཁྱབ་བསྡུ་ནི་གི་གནས་སྟངས་འབད་བ་ཅིན་དེ་ནང་སྟབས་ཅིག་སྦེ་འདུག་ཟེར་ལགས། ཏེ་དེ་མེན་པ་ཅིན་རོགས་གནས་སྟངས་དང་བསྟུན་ཏེ་གིས་སྦེ་གཙོ་བོ་འདི་ང་བཅས་ར་འཐུས་མི་ཆ་ཁྱབ་ལུ་མེན་པ་ལགས། བློན་པོ་ཆ་ཁྱབ་ལུ་ཡང་མེན་ལགས། གཞུང་ལྷན་རྒྱས་དང་སེ་ཀེ་ཊ་རི་དྲུང་ཆེན་ཆ་ཁྱབ་ཀྱི་གནས་སྟངས་ནང་མེན་ཟེར་ཞུ་ནི་སྦེ། གཙོ་བོ་ར་མདོ་ཆེན་ཅིག་གི་དེ་གི་གནས་སྟངས་ཅིག་ཐོབ་སྟེ་འབད་རུང་དྲག་ཤོས་རྫོང་བདག་གི་སྣུམ་འཁོར་ཅིག་ཐོབ་སྟེ་ར་འབད་རུང་ཏེ་དེ་ཚུ་ག་ར་མི་སེར་ལུ་ཞབས་ཏོག་ཕུལ་ནི་འབད་ད་པ་ལགས། ཨ་ནི་ཞབས་ཏོག་འདི་ལུ་གནོདཔ་མ་གནོད་པའི་གི་གནས་སྟངས་འདི་ལེགས་ཤོམ་སྦེ་གཟིགས་པ་ཅིན་ད་ཨ་ནི་དང་བསྟུན་ཏེ་གིས་སྦེ་ཏེ་རོགས་གཞུང་གིས་གཟིགས་པ་ཅིན་མ་བཏུབ་རྩ་ལས་ར་མིན་ནུག་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། སྤྱི་ཁ་ཚུ་ཡི་ཚུ་གི་འཐུས་མི་མཇུག་ཅིག། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་སྤྱིར་བཏང་གི་ཚོགས་པའི་གི་འདི་བཟུམ་སྦེ་མ་གསུངས་པར་ཐབས་མིན་འདུག། དུས་ཚོད་འདི་མ་བརྟན་པ་ལས་བརྟེན་ཏེ་ཨིན་རུང་མ་པ་སྤྱིར་བཏང་གི་འདི་གསུང་གྲོས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་གེ་ལགས། ང་བཅས་ར་གི་གསུང་གྲོས་ག་རི་གི་སྟབས་བདེཝ་མ་བདེཝ་འདི་ཏེ་གནམ་ལོ་དུས་ཅི་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་མ་མ་ཞིནམ་ད་སྔོན་གོང་ལས་ར་གཞུང་ཨིན་ན་དེ་འབདཝ་ལས་ར་པུལ་བེ་ཀལ་འདི་ལག་ལེན་ག་དེ་སྦེ་འཐབ་དོ་ག། སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ག་ཡང་པ་གི་བསྡུ་དགོ་པའི་གི་ག་དེམ་ཅིག་ཞུ་སྟེ་གི་བལྟ་སྟེ་ར་འབད་རུང་ར་འདི་ཚུ་གི་སྟབས་བདེཝ་ཅིག་ག་གིས་འབད་རུང་མ་མཐོང་པར་ཏེ་ཨ་ནེ་སྦེ་ར་སྡོད་པའི་གི་ཁར་ལུ་ད་རེས་ཀྱི་ང་བཅས་ར་གི་ཌིའུ་ཊི་བེ་ཀལ་འབད་རུང་འདྲ་པུལ་བེ་ཀལ་འབད་རུང་འདྲ་འདི་ཚུ་གི་ལག་ལེན་འཐབ་དོ་སྟབས་བདེཝ་མ་བདེཝ་འདི་ག་དེ་སྦེ་ཐོན་དོ་ག་ག་དེ་སྦེ་ཐོན་དོ་ག་ཏེ་ག་ཡང་པ་གིས་མ་ཤེས་དོ་མ་མཐོངམ་འདི་རྩ་ལས་ར་མེད་ཟེར་ཞུ་གེ་ལགས། ཨིན་རུང་ད་ཏེ་ང་བཅས་ར་གི་སྤྱིར་བཏང་གི་འདི་ཚུ་ཚོགས་ཆུང་གི་ཁ་ཐུག་ལས་དོ་ཏེ་མ་འཐུས་འཐུས་མ་ཅོག་ཅོག་སྦེ་ག་ཡང་ར་ཅོག་ར་འཐདཔ་སྦེ་བཟོ་ནུག། ཨིན་རུང་གོང་གི་ཞུ་མི་མང་ཤོས་ཅིག་གི་ཁ་ཐུག་ལས་འབད་བ་ཅིན་ཏེ་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་འབད་རུང་འདྲ་གཞུང་སྐྱོང་གི་ང་བཅས་ར་གི་དྲུང་ཆེན་ཅིག་འབད་རུང་ག་ར་འབད་རུང་ག་ར་བསྡུ་གཏང་གེ་ཟེར་མི་འདི་གིས་ནཱ་ལས་ཕར་གྱི་འགོ་ལས་མཇུག་ད་ད་ག་ཡི་མཇུག་བསྡུ་གཏང་གེ་ཟེར་མི་འདི་ཏེ་འདི་ཞུ་མི་འདི་ར་ག་ཅི་སྨོ་ཟེར་བ་ཅིན་མི་སེར་གྱིས་ནང་སེ་ར་མཁྱེན་དགོ་པས། མི་སེར་ཚུ་གིས་ག་ཡི་བ་གི་མནོ་བསམ་འདི་ལེགས་ཤོམ་བཏངམ་མེན་པར་ཞིནམ་ད་མནོ་བསམ་ཞུ་གཞན་མི་འདི་ལུ་སྤྱི་ཚོགས་ཀྱི་འཐུས་མི་རེ་འབད་རུང་ཏེ་ད་འདི་ཚུ་གི་ཐོབ་ཐང་དང་བཅའ་ཐང་འདི་ད་འདི་ག་ཡི་མགུ་བསྡུ་ཁ་བཏང་སྟེ་སྡོད་པ་ལས་བརྟེན་ཏེ་འདི་ཚུ་གི་སྟབས་བདེ་སྡུག་འདི་མ་ཤེས་པ་ལས་བརྟེན་ཏེ་ག་ཡི་བ་གི་ཁ་གཏང་སྡོད་པ་ལས་བརྟེན་ཏེ་ག་ཡི་ར་བསྡུ་གཏང་ཞིནམ་ད་ཏེ་ཐད་ཀར་དུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ག་ཡི་ར་ཅོག་ར་འཐདཔ་སྦེ་བཟོ་ཞིནམ་ད་ཏེ་མནོ་བསམ་ཞུ་སའི་ཀལ་ཅིག་ཨིན་རུང་གཏང་སྡོད་པ་གིས་བཏུབ་ཟེར་མི་འདི་གིས་ཏེ་ཞུ་འདི་གུ་དོན་དག་ལུ་ཕུལཝ་ཨིན་པས་ཟེར་ཞུ་གེ་ལགས། རང་ར་འབད་རུང་འདི་བཟུམ་ཅིག་ད་ཏེ་གོང་ལུ་ཞུ་མི་འདི་གིས་འབད་བ་ཅིན་ཏེ་ཐོན་ཏེ་ར་ཞུ་དོ་མས། མང་ཤོས་ཅིག་གིས་སའི་ཀལ་ཡང་མ་ཐོན་གྱི་བློ་ཨིན་པས། ཏེ་ང་ར་གི་འདེམས་ཁོངས་ནང་འབད་བ་ཅིན་མནོ་བསམ་ཞུ་ནཱ་ལས་ཕར་སྤ་རོ་དང་ཧཱ་དུ་ཕར་གཙང་བཞག་ང་རའི་འདེམས་ཁོངས་ནང་ག་ཏེ་ར་འགྱོ་རུང་སའི་ཀལ་གྱི་ཨིན་རུང་ཐར་ཟེར་ཞུ་གེ་ལགས། གོང་ལུ་ཕྱི་རྒྱལ་ཁབ་ནང་གི་ཌེན་མཱརཀ་དང་འདི་ཚུ་ནང་གི་འགྱོ་དོ་བཟུམ་སྦེ་ང་བཅས་ར་གི་ཁ་ལུ་འབད་རུང་ཐར། ཨིན་རུང་འདི་ནང་གི་སྟབས་བདེཝ་མ་བདེཝ་དང་ག་དེ་སྦེ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་ད་ཅི་གཅིག་ཏུ་དངུལ་རྩིས་བློན་པོ་གི་ཁ་ཐུག་ལས་འདི་ནང་གི་གཞི་ཅིག་དུམ་གྲ་ཅིག་བཞག་ཞིནམ་ད་ནཱ་ལས་ཕར་གྱི་ཞིབ་དཔྱད་ཅིག་ལེགས་ཤོམ་སྦེ་རྐྱབ་བལྟ་ཞིནམ་ད་ཏེ་ག་དེ་སྦེ་དྲག་ག་ཟེར་མི་ཅིག་གིས་ང་རའི་ཁ་ཐུག་ལས་འབད་རུང་ཅིག་འདི་གུ་མནོ་བསམ་བཏང་མི་ཨིན་པས་ཟེར་ཞུ་གེ་ལགས། འདི་མེནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་ཁག་གི་ཅིག་གིས་གནམ་མེད་ས་མེད་ཐོབ་ཁུངས་དང་ཡོདཔ་དང་བཅའ་བ་གི་ལོ་རྒྱུས་མི་ངོམ་གྱིས་ཤེས་ནི་ཅིག་དང་རང་གིས་འབད་རུང་མནོ་བསམ་ཞུ་ང་བཅས་ར་གི་ནཱ་ལས་ཕར་ད་རེས་བཟུམ་ཅིག་འབད་བ་ཅིན་མར་ཁུ་དང་འདི་ཚུ་གི་གོང་ཚད་ལས་བཅད་དེ་ཡར་ཡར་སོང་ཞིནམ་ལས་མནོ་བསམ་ཞུ་གཞོང་ཁ་དུ་ཕར་གཙང་བཞག་ཕར་ལྷོ་མཚམས་དང་ཤར་ཕྱོགས་རྫོང་ཁ་ར་ཕར་འགྱོ་ནི་དུ་ཕར་གཙང་བཞག་ང་བཅས་ནཱ་ཕར་སྤ་རོ་མེན་པར་ཧཱ་ཅིག་འགྱོ་སྟེ་ར་འབད་རུང་ཧཱ་ལུ་ཕར་འགྱོ་ཕར་ལས་ཚུར་ལོག་འོང་པའི་སྒང་ལས་ག་རི་མར་ཁུ་ར་ཏེ་གྲོང་སྡེ་ར་ཞུ་གེ། རང་གི་ཐོ་ཁྱོད་ར་རྐྱབ་བཞག་སྟེ་ར་འབད་རུང་ཏེ་སྟོང་ཕྲག་གསུམ་ལས་ལྷགཔ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཨ་ནི་གུ་ཐུགས་བཞེད་གུ་མནོ་བསམ་བཏང་སྟེ་གསུང་གྲོས་ཅིག་ད་རེས་ལེགས་ཤོམ་སྦེ་མཛད་དགོཔ་འདྲཝ་ཅིག་འབད་བ་ཅིན་པུལ་བེ་ཀལ་གུ་སྦེ་ག་དེ་སྦེ་མཛད་ན་ག་དེ་སྦེ་མཛད་ན་ཅིག་དང་དེ་མེན་པར་ཞིནམ་ད་ག་ཡ་ར་ལུ་ག་རི་སྤྲོདཔ་འདྲཝ་ཅིག་འབད་བ་ཅིན་ག་རི་སྤྲོད་དགོ་པས་ཟེར་མི་ནི་དོན་ཚན་འདི་ལས་བརྟེན་ཏེ་སྦེ་ཨིན་པས། ཏེ་ཨ་ནི་སྤྲོདཔ་འགྱོ་འདྲཝ་ཅིག་གཞུང་ལུ་སྟབས་བདེཝ་མ་བདེཝ་ག་དེ་སྦེ་འགྱོ་ན་ཏེ་ཨ་ནི་ཚུ་ཤེས་དགོཔ་དང་ཤེས་དགོཔ་ཅིག་གནམ་མེད་ས་མེད་ཁག་ཆེ། ཏེ་མ་པ་རྩ་བ་ར་གཞི་འདི་ག་ཅི་གུ་བཞག་ནི་ཟེར་བ་ཅིན་ང་བཅས་ར་ཁྲིམས་ཀྱི་ཟིན་བཀོད་ཀྱི་ལམ་ལུགས་འདུག་ལག་དེབ་འདུག་ལག་དེབ་འདི་ཚུ་གི་གཞི་ཅིག་བཞག་ཞིནམ་ད་གཞི་ངོ་མ་ཅིག་ར་ཅིག་ཨ་ནི་ཚུ་གུ་བཞག་ཞིནམ་ད་ལགས་སོ། ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མི་གི་དྲན་གསོ་སྦེ་ཕུལ་ཡི་ཟེར་ཞུ། ལགས་སོ། ད་ཅི་ཨ་ནི་ཅིག་ང་བཅས་ད་ཅི་ཁེ་སི་ཞུ་ནི་སྦེ་ཨིན་ལགས། ད་ཅི་ང་བཅས་གསུང་གྲོས་གནང་བའི་སྐབས་མ་པ་ཏེ་མཇུག་མཐའ་མཇུག་འདི་ང་གིས་ད་རུང་ར་རུང་བར་མཚམས་གཤོང་ཕུ་དང་ཆུ་སྨད་དབུ་ར་ཁ་སྨད་ལུང་ནག་ནང་གི་ཨོམ་རོང་གི་འཐུས་མི་གིས་ཞུ་དོ་བཟུམ་སྦེ་ར་ཏེ་ད་དེ་གུ་ར་བཀལ་ཚུགས་རུང་ཏེ་གནམ་མེད་ས་མེད་ཀྱི་བསམ་རྫོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་འདི་ཡོདཔ་ཅིག་ལས་ག་གིས་ར་འབད་རུང་རང་སོ་ར་གི་ཕྱག་ལཱ་མཛད་པའི་སྐབས་ཏེ་དེ་ནང་ལུ་ཏེ་མགོ་སེར་མགོ་ནག་ཡོད་ཟེར་དེ་གི་སྣུམ་འཁོར་སྦོམ་ཅིག་དང་ནི་ཅིག་དང་བ་ཏེ་ད་བཟུམ་སྦེ་ཏེ་གནམ་མེད་ས་མེད་ཀྱི་ཕྱི་འདི་གིས་སྦེ་འབད་ནི་མེདཔ་ཅིག་གི་ཏེ་དམིགས་གཏད་འདི་ལུ་ཨིན་པས། ཨིན་རུང་ར་བར་ལམ་ཅིག་ད་ལྟོ་ཏེ་ད་ཚོགས་ཆུང་ཕུལ་མི་གི་གྲོས་འདེབས་འདི་གུ་ལས་ཉུ་ལེ་ནུས་པའི་གུ་ལུ་དངུལ་རྩིས་བློན་པོ་གི་ཧོངས་ལས་ཏེ་དེ་ནང་ལུ་ནཱ་དོན་ཚན་63པ་གི་གཞུང་གིས་ཕུལ་མི་གི་ཟིན་བྲིས་འདི་གུ་ལུ་ཏེ་སྤྱི་ཚོགས་ཀྱི་འཐུས་མི་དེ་དེ་ནང་ཚུད་དེ་གི་སྦེ་བཙུགས་ཏེ་གི་སྦེ་འབད་བ་ཅིན་ག་དེ་སྦེ་འོང་ག་ཟེར་བར་ལམ་ཅིག་ཏེ་བཏོན་པའི་གི་ཨ་ནེ་སྦེ་ཞུ་བ་ཨ་ནེ་སྦེ་ཕུལ་ཏེ་ཟེར་ཞུ་ནི་སྦེ་ཨིན། དེ་གུ་ལུ་དྲག་ཏུ་བླང་སྟེ་གི་འཐུས་མི་གིས་འབད་རུང་རྒྱབ་འདུན་ཅིག་ཏེ་ཨ་ནེ་སྦེ་བརྩིས་ཏེ་ཏེ་ད་ཚོགས་ཆུང་གི་ཧོངས་ལས་ར་འབད་རུང་དེ་ནང་ལུ་ཏེ་བཀོད་ཁྱབ་གནས་རིམ་གསུམ་པ་ཡན་ཆད་ཀྱི་གོ་གནས་ཆགས་མི་ལུ་དང་སྤྱི་ཚོགས་ཀྱི་འཐུས་མི་ཚུ་ལུ་ཆེད་དུ་བསྐོས་པའི་ལཱ་འགན་གྱི་སྣུམ་འཁོར་རེ་བྱིན་དགོ་ཟེར། ཏེ་དེ་ནང་རུང་ཆ་འདྲ་སུ་ཅིག་སྦེ་ར་གཞུང་གི་ཟིན་བྲིས་ཆ་འདྲ་སུ་ཅིག་སྦེ་ར་ཨ་ནེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གུ་ལུ་ཅིག་ང་བཅས་ཏེ་ཐུགས་ཐག་བཅད་པ་མ་བཏུབ་ཅིག་མིན་ནུག་ཟེར་ཞུ་ནི་སྦེ་ཨིན། ཏེ་ང་རའི་ཧོངས་ལས་ཞུ་ནི་ཟེར་རུང་ཏེ་ནཱ་ཟིན་བྲིས་ལྟར་དུ་སྦེ་ང་རའི་གིས་ལྷག་སྟེ་གི་སྦེ་ཕུལ་འགྱོ་ཅིག་སྦེ་འབད་བ་ཅིན་ཧ་གོ་དོ་བཟུམ་ཅིག་སྦེ། ད་ཆེད་དུ་བསྐོས་པའི་གི་ལཱ་འགན་གྱི་སྣུམ་འཁོར་དེ་གཞུང་གི་བསྐྱར་ཞིབ་ཐོག་ལས་ཁུངས་ལྡན་མ་བཟོ་ཚུན་བཀོད་ཁྱབ་གསུམ་པ་ཡན་ཆད་ཀྱི་གོ་གནས་ཆགས་མི་ལུ་དང་སྤྱི་ཚོགས་ཀྱི་འཐུས་མི་ཚུ་ལུ་ལཱ་འགན་གྱི་སྣུམ་འཁོར་རེ་བྱིན་དགོ་ཟེར་བ་ཅིན་ག་དེ་སྦེ་འོང་ག་མ་ཤེས་ཟེར་ཞུ་ཡི་ལགས། ད་བཅུད་ཨ་ནེ་སྦེ་ང་ར་གིས་བསྡུ་སྟེ་གི་སྦེ་བལྟཝ་ད་ལུ་ཨ་ནི་གུ་ལུ་ཨ་ནི་ཅིག་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནེ་སྦེ་ང་བཅས་གསུང་གྲོས་གནང་ཡི་གནང་ཡི་ཏེ་ད་འདི་ཚོགས་ཆུང་གིས་ཕུལ་མི་གི་གྲོས་འདེབས་ཅིག་ཚུ་ཁ་ད་ག་ཏེ་རུང་རྐྱབ། ཏེ་ནཱ་ཟིན་བྲིས་ཀྱི་ལྟར་དུ་འབད་མི་དེ་ཚུ་ཁ་ད་ཨ་ནེ་སྦེ་འབདཝ་ད་ལུ་བཅུད་ཨ་ནི་བཟུམ་ཅིག་ཁར་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གུ་ལུ་ཚོགས་མ་ལས་ཉུ་ལེ་ནུས་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བརྒྱ་ཆ་བརྒྱ་ཆ་ལང་མ་ལ་སྦེ་ར་ཉུ་ལེ་ཕུལ་ཏེ་ཏེ་དེ་འབད་བ་ཅིན་ཏེ་63པ་འདི་ང་བཅས་ཨ་ནེ་སྦེ་ཆ་འཇོག་གྲུབ་པས། ཏེ་འདི་ཆ་འཇོག་གྲུབ་དང་བཅསཔ་སྦེ་དོན་ཚན་ད་ཅི་གི་དོན་ཚན་31པ་དང་གཉིས་པ་གསུམ་པ་འདི་ད་རང་བཞིན་གྱིས་སྦེ་ར་འདི་ ཏེ་63པ་འདི་ཏེ་ཆ་འཇོག་འབད་སོང་པ་ཅིན་ཏེ་རང་བཞིན་གྱིས་ར་ཏེ་ཆ་མེད་ཡར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་གཅིག་ལགས། དུས་ཐག་བཅད་ནི་གཅིག། ད་ཨ་ནི་དུས་ཐག་བཅད་དེ་གིས་སྦེ་ཏེ་ད་ང་བཅས་64པ་ནང་བྱོན་གེ་ལགས། འཕྲོ་རྒྱུན་བཅད་པའི་གི་མཐུ་དང་ཁེ་ཕན་ཟེར། ལགས་སོ། དེ་ནང་ལུ་ད་ཚོགས་ཆུང་གི་ཧོངས་ལས་ད་དེ་64པའི་གི་གཅིག་པ་དེ་ག་ཅི་ར་ཨིན་རུང་64པ་ནང་ལུ་ཚོགས་ཆུང་ཧོངས་ལས་དོན་ཚན་དག་པ་ཅིག་གུ་ར་ཞིབ་ཏོག་ཅིག་བྱུང་ནུག་ལགས། དེ་ཚོགས་ཁང་ནང་ཞུ་ད་ལགས། དེ་དོན་ཚན་64པ་ནང་ལུ། ལགས། ཁམས་དྭངས་རམ་སྦྱར་གྱི་འཐུས་མི་ལས་ཞུ་བ་ཅིག་འདུག། ཚོགས་ཆུང་གི་འཐུས་མི་ནཱ་གིས་སྦེ་འདི་དོན་ཚན་འདི་གུ་ལུ་ཨིན་ན་ལགས། ལགས་སོ་ཞུ་ད་ལགས། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་རྗེ་ཚོགས་དཔོན་ལུ་གོ་སྐབས་གནང་མི་ལུ། ཨིན་ནི་འདི་ད་ཅི་མི་རྗེ་ཚོགས་དཔོན་གྱིས་སྔོན་ཚོགས་ཀྱི་བརྡ་དོན་ཡང་ཏེ་དྲན་གསོ་ཅིག་ཅིག་ཏེ་ཐུགས་ཁར་གནང་དགོ་པའི་གི་ཏེ་བཀའ་སློབ་གནང་སྟེ་ཨིན་རུང་ར་ད་ང་རའི་ཁ་ཐུག་ལས་འབད་བ་ཅིན་ད་ཨ་ནི་སྣུམ་འཁོར་ནང་འདྲེན་གྱི་ཆོག་ཐམ་གྱི་ཏེ་ང་ར་གི་དམིགས་བསལ་གྱི་ཏེ་གྲོས་འདེབས་ཅིག་ཡོད་ཟེར་ཞུ་ནི་ལགས། ད་ང་ར་ཚོགས་ཆུང་གི་འཐུས་མི་ཅིག་སྦེ་ཏེ་དང་ཞག་ང་བཅས་གྲོས་བསྟུན་འབད་དོ་ལུ་ཡང་ད་ང་ར་གི་རྣམ་རོགས་ཚུ་ལུ་ཏེ་ང་ར་གི་ཏེ་ནཱ་ཚོགས་མང་ལུ་ཐུགས་དང་ལྡནམ་ཅིག་ཡོད་པ་ཅིན་ཏེ་དམིགས་བསལ་གྱི་གྲོས་འདེབས་ཅིག་ཕུལ་ནི་ཨིན་ཟེར། ད་འདི་ ལགས་སོ། ཏེ་ད་ལྟོ་ཕུལ་མི་ཚུགས་ནི་མས་ལགས། ང་བཅས་ར་ཚོགས་ཆུང་ཕུལ་མི་གི་དོན་ཚན་གུ་ལུ་གསུང་གྲོས་གནང་གེ་ལགས། ད་ལྟོ་ཚོགས་ཆུང་ཕུལ་མི་དོན་ཚན་གུ་ལུ་གསུང་གྲོས་གནང་མ་ཚར་བ་ལས་ར། ལགས། ཚོགས་ཆུང་གི་ཁྲི་འཛིན་ལུ་ཕུལ་གེ། ལགས་སོ། བཀའ་དྲིན་ཆེ་ལགས་མི་ཚོགས་དཔོན། ད་འདི་ནང་ལུ་མ་པ་ད་ཅི་གསུང་གྲོས་གནང་མི་གི་གཞི་དང་འདྲ་སུ་ཅིག་ཨིན་ཟེར་ཞུ་དོ་ལགས། དེ་ཡང་ཏེ་ད་སྣུམ་འཁོར་ནང་འདྲེན་གྱི་སྐབས་ལུ་ཀོ་ཊ་ཏེ་ད་ཁྲལ་ཡངས་ཆག་གི་ཏེ་ཐོབ་ལམ་ཡོད་མི་གི་ཆ་ཁྱབ་ཀྱི་ཐོག་ལུ་ཨིན་ཟེར། དེ་ཡང་ཏེ་ད་ཧེ་མ་འབད་བ་ཅིན་ཏེ་ད་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ལུ་ཏེ་ད་ཅི་ཆ་འཇོག་གྲུབ་ལས་བརྟེན་ཏེ་གིས་སྦེ་འདི་ཏེ་ཡོད་མེད་སྦེ་ཡར་སོ་ཡི། ཏེ་ད་ཧེ་མ་ཐོབ་བཞིན་དུ་ཡོད་པའི་གི་ཏེ་ད་སྤྱི་ཚོགས་ཀྱི་འཐུས་མི་ལུ་འབད་བ་ཅིན་ཏེ་ག་དེ་ཅིག་སྦེ་སྣུམ་འཁོར་གྱི་ཁྲལ་མར་ཕབ་ཀྱི་ཏེ་མ་བཞེསཔ་འདྲཝ་ཅིག་འབད་བ་ཅིན་འདི་གིས་འཐུས་སྦེ་ཏེ་འབུམ་15དེ་ཅིག་ཏེ་འདི་གིས་འཐུས་སྦེ་ཕུལཝ་ཨིན་མས་ཟེར། ཏེ་དེ་བཟུམ་སྦེ་ད་སྤྱི་གཡོགཔ་གཞུང་གཡོགཔ་དང་དེ་ལས་ད་རེས་ས་གནས་གཞུང་ནང་རྒཔོ་ཆ་ཁྱབ་ལུ་འབད་བ་ཅིན་འདི་གི་ཀོ་ཊ་གི་འཐུས་འདི་ག་དེ་ཅིག་སྦེ་མ་བཞེསཔ་འདྲཝ་ཅིག་འབད་བ་ཅིན་ཏེ་འབུམ་ཕྱེད་དང་གསུམ་དེ་ཅིག་ཕུལཝ་ཨིན་པས་ཟེར། ཏེ་ད་རེས་ཟིན་བྲིས་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་མ་པ་ཚིག་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ད་རེས་ཀྱི་ཁྲིམས་འདི་ཆ་འཇོག་གྲུབ་ཞིནམ་ལས་སང་ཕོད་ལས་དབྱིན་ཟླ་བདུན་པའི་གི་དབྱིན་ཚེས་1ལས་བསྟར་སྤྱོད་འབདཝ་ད་ལུ་ཨ་ནི་ད་རེས་ཐོབ་སྟེ་ཡོད་མི་ཏེ་ས་གནས་གཞུང་ལུ་འབད་བ་ཅིན་རྒཔོ་ཆ་ཁྱབ་ཨིན་མས། དེ་ལས་དེ་བཟུམ་སྦེ་གཞུང་གཡོགཔ་འདུག། ཐོབ་སྟེ་དེ་འབདཝ་ད་ལུ་མ་ཉོ་ཡ་ལགས། ལག་ཁྱེར་འདི་འདུག་ཉོ་ཆོག་པའི་གི། ཏེ་ཨ་ནི་འདི་ག་དེ་ཅིག་སྦེ་སྤྱོད་མ་ཚུགས་པར་སང་ཕོད་དབྱིན་ཟླ་བདུན་པ་གི་དབྱིན་ཚེས་1གི་ནང་འཁོད་ནང་ལུ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་རང་བཞིན་གྱིས་ཆ་མེད་འགྱོ་ཡི་ཟེར། མ་ཐོབ་སྦེ་འགྱོ་ཡི་ཟེར་ཚིག་དེ་སྦེ་བཀོད་དེ་འདུག་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་གསརཔ་གནང་ནི་འདི་མེན་པས། ཏེ་ང་བཅས་ཚོགས་ཆུང་གིས་ལགས། ཏེ་ད་བར་ལམ་ཅིག་སྦེ་ལགས། སྐྱེས་པའི་ཁ་ཚིག་བཟའ་མི་དམ་ཚིག་ཟེར་སླབ་མས་ལགས། ཏེ་རང་གི་གཞུང་གིས་གནང་ནི་ཟེར་ཨ་ནི་ཁྱོད་ཀྱི་ཐོབ་ལམ་ཨིན་ཟེར་སླབ་ཚར་ཞིནམ་ལས་རོགས་སྤྲོད་ཚར་མི་འདི་ནམ་བཞེས་རུང་ར་བཞེས་ནི་གི་ཅིག་བཞག་དགོཔ་འདུག་ཟེར་ལགས། ཏེ་ད་ཁྱོད་ཨིན་ཟེར་ཨ་ནེམ་ཅིག་གི་ནང་འཁོད་ནང་ཉོ་བ་ཅིན་ཉོ། ཨ་ནེམ་ཅིག་ནང་ཉོ་མ་ཚུགས་པ་ཅིན་ང་བཅས་གཞུང་བཞེས་འགྱོ་ནི་ཨིན་ཟེརཝ་ད་འདི་ཨ་ཙི་ཅིག་ཁྲིམས་ཟེར་མི་འདི་ཏེ་རྒྱལ་ཁབ་ལུ་མི་སེར་གྱི་དོན་ལུ་ཡང་ཁེ་ཕན་ཅིག་གཟིགས་དགོ་པས། རང་གཞུང་གི་དོན་ལུ་ཡང་ཁྲིམས་ཟེར་མི་འདི་གཙོ་བོ་ར་ཞི་བདེ་གི་རྩ་བ་ཨིན་ཟེར་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་རེས་ཀྱི་འདི་ནང་ལུ་ང་བཅས་ཀྱི་ཚོགས་ཆུང་གི་གྲོས་འདེབས་འདི་ལགས། ད་རེས་ཀྱི་ནང་ལུ་ལྷག་སྟེ་ཕུལཝ་འདྲཝ་ཅིག་འབད་བ་ཅིན་སྣུམ་འཁོར་ནང་འདྲེན་གྱི་ཐོབ་ལམ་བྱིན་མི་འདི་སྤྱི་ལོ་2023དབྱིན་ཟླ་བདུན་པའི་དབྱིན་ཚེས་1ལས་མཚམས་འཇོག་འབད་དགོ་ཟེར་མི་འདི་དེ་སྦེ་ར་འབད་ཡི་ཟེར་ཞུ་དོ་ལགས། འདི་གསརཔ་མེད་པའི་གི་བློ་ཨིན་ཟེར་ལགས། ད་རེས་གནང་ནི་གི་སྲོལ་ར་མེདཔ་སྦེ་བཟོ་ནི་གི། ད་གཉིས་པའི་གི་ནང་ལུ་ཨིན་རུང་སྤྱི་ལོ་2023ཟླ་བདུན་པའི་གི་སྤྱི་ཚེས་1ལས་1གི་ཧེ་མ་ཏེ་ཐོབ་ལམ་ཡོད་མི་མི་མང་ལས་གཡོགཔ་ཚུ་ལུ་སྣུམ་འཁོར་ནང་འདྲེན་གྱི་ཐོབ་ལམ་བྱིན་དགོཔ་དང་ཏེ་དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་2019ཅན་མ་དང་འཁྲིལ་ཏེ་ཐོབ་ལམ་ ལེན་ཏེ་ཡོད་མི་ཚུ་ཐོབ་ལམ་འདི་མ་བཅོས་ཚུན་བཞག་དགོ་ཟེར། ཏེ་ཨ་ནི་འདི་ད་ལྟོ་དཔྱེ་འབད་བ་ཅིན་ཏེ་ད་ས་གནས་གཞུང་གི་རྒཔོ་ཆ་ཁྱབ་འབད་བ་ཅིན་ང་བཅས་ར་སྣུམ་འཁོར་འདི་ནང་འདྲེན་འདི་འབད་ནི་གི་བཀག་ཆ་འབད་དེ་ཡོདཔ་ལས་ཉོ་ར་མི་ཚུགས་ལགས་ཁོང་གིས། དེ་བཟུམ་སྦེ་ང་བཅས་གཞུང་གཡོགཔ་ཆ་ཁྱབ་ཀྱིས་ཡང་ལག་ཁྱེར་ཐོབ་སྟེ་ཡོད་མི་ཚུ་གིས་ཉོ་ར་མི་ཚུགས་ལགས། ཏེ་སང་ཕོད་དབྱིན་ཟླ་བདུན་པའི་གི་དབྱིན་ཚེས་21གི་ནང་ན་ལུ་ཏེ་ཆ་མེད་འགྱོ་ཡི་ཟེར་བ་ཅིན་ཉོ་མ་ཚུགསཔ་ལས་ར་ཆ་མེད། ཏེ་ཤོག་གུ་འདི་ཤོག་གུ་སྟོངམ་སྦེ་ར་ལུས་ནི་མས་ཟེར། ཏེ་ཨ་ནི་འབད་ནི་འདི་གིས་ཁྱོད་ཀྱིས་སྙོམས་སྦེ་ཏེ་བཟོ་མི་འདི་འདི་ཨིན་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། ཏེ་ནཱ་བུ་གིས་མཁྱེན་ས་ཅིག་སྦེ་དོན་ཚན་64པ་གི་དང་པ་འདི་བཏོག་སྟེ་གི་སྦེ་འདི་ལེགས་བཅོས་ཅིག་བཟོ་སྟེ་གི་སྦེ་ཚོགས་ཆུང་ནང་གྲོས་འདེབས་ནང་ལུ་ཡོངས་སུ་རྫོགསཔ་སྦེ་ནཱ་ལུ་ཁྲི་འཛིན་ཧོངས་ལས་ཕུལ་ཏེ་དངུལ་རྩིས་བློན་པོ་གི་ཧོངས་ལས་ཞུ་བ་ཅིག་འདུག་ལགས། ལགས། ད་ད་རིས་དོགས་སེལ་ཕུལ་ནི་གོ་སྐབས་ཅིག་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ང་བཅས་ར་གི་སྣུམ་འཁོར་ནང་འདྲེན་འབད་ནི་གི་ཅ་དམ་དང་བཙོང་ཁྲལ་མ་ཕོག་པའི་གི་ཏེ་བེ་ཀལ་ཀོ་ཊ་འདི་ག་རི་གི་སྣུམ་འཁོར་གྱི་ཀོ་ཊ་འདི་ཏེ་མ་གཞི་ད་ལྟོ་ནཱ་ཚོགས་ཆུང་གི་ཁ་ཐུག་ལས་ཏེ་ཁ་གསལ་རྐྱབ་སྟེ་སྦེ་ཁ་དབྱེ་སྟེ་སྦེ་ཞུ་མི་འདི་དང་ད་ང་བཅས་ར་གི་བཅའ་ཁྲིམས་ཀྱི་ང་བཅས་ནམ་ལས་ལག་ལེན་འཐབ་སྟེ་ཨིན་མི་ཨིན་ན། ཏེ་ང་བཅས་ཚེས་གྲངས་ཀོ་མེནསི་མེནཊ་ཌེཊ་ཏེ་དེ་ཚེ་ང་བཅས་ཀྱིས་གསུང་གྲོས་གནང་མི་འདི་གིས་མ་ཧ་ལམ་ཅིག་འཐུསཔ་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་གི་དོན་ལུ་སྤྱིར་བཏང་ཞི་གཡོགཔ་གི་དོན་ལུ་འབད་བ་ཅིན་སྤྱི་ལོ་2023ཟླ་བདུན་པའི་གི་དབྱིན་ཚེས་1ལས་ང་བཅས་འགོ་བཙུགས་ནི་ཟེརཝ་ད་ཨ་ནཱ་ཚུན་ཚོད་འདི་ཐོབ་སྦེ་ར་སྡོད་འོང་པ་ལགས། ཁྲིམས་ཀྱི་ཐོག་ལས་ཁྲིམས་མཐུན་ཐོག་ལས་སྦེ་ར་ཐོབ་སྟེ་སྦེ་ར་སྡོད་འོང་ཟེར་ལགས། ད་རུང་ང་བཅས་ར་ནེ་ཤ་ནཱལ་ཀའུན་སིལ་གྱི་རྒྱལ་ཡོངས་ཚོགས་འདུ་གིས་འབད་བ་ཅིན་འདི་ཏེ་ང་བཅས་ཀྱི་ཤུལ་མ་གི་ཁོང་ར་གི་བཙག་འཐུ་འདི་རིམ་ཐེངས་བཞི་པ་འདི་ལག་ལེན་འཐབ་ཚརཝ་ད་ཟེར། དེ་བཟུམ་སྦེ་ང་བཅས་ར་ནཱ་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུ་གིས་འབད་དེ་འབད་ས་ཅིག་རུང་དེ་བཟུམ་ཅིག་སྦེ་ཏེ་ང་བཅས་ར་གི་སྤྱི་ཚོགས་བཞི་པ་གིས་ཏེ་ནཱ་བསྐོ་བཞག་གནང་ཞིནམ་ད་ཟེརཝ་ད་ལུ་ཏེ་འདི་བསྟར་སྤྱོད་འདི་འདི་ལྟ་ཐུབ་པའི་འགྱོ་བའི་སྒང་ལས་ཏེ་མ་པ་འགྲེལ་བཤད་རྐྱབ་སྟེ་འབད་རུང་ཏེ་འདི་མ་བཏུབ་ཅིག་ཏུ་མིན་ནུག། ཏེ་ཁྲིམས་ནང་ལུ་འགྲེལ་བཤད་རྐྱབ་དགོ་ག་ཟེར་གྱི་ཏེ་ང་ར་གི་སེམས་ཀྱི་དོགས་པ་ཅིག་ཨིན་ལགས། ད་འདི་དང་གཅིག་ཁར་སྦེ་ང་ར་གིས་སྤྱིར་བཏང་ལུ་ད་དོགས་སེལ་འབད་ནི་གི་གོ་སྐབས་ཅིག་ལེགས་ཤོམ་མས་ཟེརཝ་ད་ལུ་ད་ང་བཅས་ར་གི་སྣུམ་འཁོར་གྱི་ད་རུང་ཨ་ནི་བེ་ཀལ་ཀོ་ཊ་ཐོབ་ཐང་ཐོབ་ལམ་འདི་བཟོ་གནམ་ལོ་2019ལས་ད་འདི་ནང་ལུ་གདམ་ཁ་ཅིག་ང་བཅས་ཀྱིས་ཁྱོད་ར་གི་སྣུམ་འཁོར་གྱི་བེ་ཀལ་ཀོ་ཊ་འདི་གི་ཚབ་མ་སྦེ་འདི་གི་ཚབ་ལུ་སྦེ་ཁྱོད་ར་གི་ཏེ་ཏི་རུ་སྦེ་བསྣམས་བྱོན་རུང་ཏེ་བྱོན་ཐངས་ཆོག་ཟེར་མི་འདི་ཏེ་ད་ལྟོ་རྒྱལ་ཁབ་ཀྱི་གནས་སྟངས་ཅིག་དུམ་གྲ་ཅིག་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་འདས་པའི་ལོ་ངོ་གཉིས་འདི་ང་བཅས་མཚམས་སྦྱོར་འབད་བཞག་དགོཔ་ཡར་སོ་ཡི་ལགས། ཨིནམ་ད་ལུ་ད་ཏི་རུ་སྤྲོད་ནི་འདི་འབདཝ་ད་ལུ་མཚམས་སྦྱོར་འབད་ད་པམ་ཏེ་ག་རི་གི་ཀོ་ཊ་འདི་བྱིན་ནི་གི་ནང་ལུ་མཚམས་སྦྱོར་མ་འབད་ཟེར་ལགས། ད་སྦེ་ག་རི་གི་ཀོ་ཊ་འདི་བསྣམས་ཏེ་ཡོདཔ་ད་ལུ་ད་ག་རི་ནང་འདྲེན་འབད་ནི་འདི་གནས་སྐབས་ཅིག་བཀག་སྟེ་སྦེ་བཞག་ད་ལུ་འདི་ཏེ་ཁེ་ཕན་ཅིག་མིན་ནུག། ད་ང་བཅས་ཀྱི་ད་ཝེ་ལི་ཌི་ཊི་ཟེར་སླབ་མས་པ་ལགས། ད་ང་བཅས་ཀྱི་ག་རི་གི་ཀོ་ཊ་འདི་ལག་པར་ཐོབ་ཞིནམ་ད་འདི་གི་ཚེས་གྲངས་འདི་ད་ཚང་སུ་འགྱོ་དོ་ཟེརཝ་ད་ལུ་འདི་ང་བཅས་ཀྱི་ཚེས་གྲངས་འདི་ཕར་འགྱངས་འབད་ནི་གི་ཏེ་གོ་སྐབས་འདི་ཚུ་ང་བཅས་དངུལ་རྩིས་ལྷན་ཁག་གིས་ད་ལྟོ་ཏེ་གནང་དང་གནང་བཞིན་པ་ར་ཡོད་ཟེར། ད་མ་པ་ཀུན་གྱིས་མཁྱེན་ནི་གི་དོན་ལུ་སྦེ་ད་ལྟོ་ད་གོ་སྐབས་ཅིག་ཨིན་པས་མནོ་སྦེ་ད་གོ་སྐབས་ཅིག་ལེན་ཏེ་སྦེ་ཏེ་ཚོགས་མི་ལུ་ཏེ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདི་ནང་ཞུ་བ་ཡང་མ་ལྷོད། མ་པ་འདི་ཏེ་ད་དངུལ་རྩིས་བློན་པོ་གིས་ཞུ་མི་འདི་དང་ཚོགས་ཆུང་གིས་ཞུ་མི་འདི་དོན་དག་གཅིག་སྦེ་ར་ཏེ་ཨ་ནེ་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལུ་ཏེ་ད་མ་བཏུབ་པས་ཞུ་བ་ཡང་མ་ལྷོད། མ་བཏུབ་པས་ཅིག་གིས་མ་ཞུ། དེ་ཨིནམ་ལས་བརྟེན་ཏེ་གིས་སྦེ་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་ལུ་ངོས་ལེན་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཆ་འཇོག་གྲུབ་པས། ད་འདི་དང་བཅས་པའི་ད་ཅི་དོན་ཚན་63པ་འདི་ཆ་འཇོག་གྲུབ་པའི་སྐབས་ཏེ་ཅིག་འདི་ནང་ལུ་ང་བཅས་ར་ཐུགས་ཁར་གནང་དགོཔ་ཅིག་ད་ཨ་ནི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཆ་རྐྱེན་ཅིག་ཏེ་དོ་རུང་ཚོགས་ཆུང་ལུ་ཕུལ་དགོ་ནི་བཟུམ་ཅིག་འདུག་ལགས། ཏེ་མ་པ་སྤྱིར་བཏང་གི་ང་ར་གི་ནཱ་ལས་མར་ད་ལྟོ་ཚོགས་ཆུང་གི་ཧོངས་ལས་འདི་ནང་ལུ་ཏེ་ད་སྤྱིར་བཏང་ང་བཅས་ར་གོ་གནས་གནས་རིམ་གསུམ་པ་ཡན་ཆད་ཀྱི་གོ་གནས་ཆགས་མི་ལུ་དང་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཏེ་ད་རང་གི་ལག་འགན་གྱི་སྣུམ་འཁོར་རེ་བྱིན་དགོ་པའི་གི་ཞུ་བ་ཅིག་ཨ་ནེ་སྦེ་ཕུལ། ཏེ་འདི་ནང་ལུ་ཏེ་ད་དངུལ་རྩིས་བློན་པོ་དང་དེ་ལས་འཐུས་མི་ལ་ལུ་ཅིག་གི་ཧོངས་ལས་ར་འབད་རུང་དེ་ལུ་ངོས་ལེན་ཅིག་ཏེ་ད་སྤྱི་ཚོགས་ཀྱི་འཐུས་མི་ཚུ་འདི་ནང་བཙུགས་ཏེ་གིས་སྦེ་འབད་བ་ཅིན་མ་བཏུབ་ཅིག་མིན་ནུག་ཟེར་ཨ་ནེ་སྦེ་འདུག། ཏེ་འཐུས་མི་ལ་ལུ་ཅིག་གི་ཧོངས་ལས་མ་པ་ལས་ར་འདི་མེད་རུང་དྲག་ནི་མས་ཟེར་ཏེ་ཨ་ནི་བཟུམ་གྱི་ཏེ་ང་བཅས་ར་འདི་ནང་བསམ་འཆར་བྱུང་བའི་སྐབས་ང་རའི་ཧོངས་ལས་ཏེ་འདི་ནང་ལུ་ག་ར་བསྡུ་ལེན་འབད་ཞིནམ་ད་ལུ་ཅིག་ཅིག་བཏོན་སྦེ་ང་བཅས་ར་འཐུས་མི་དམངས་ཀྱིས་དེ་ལས་ངོས་ལེན་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ར་ཚིག་གི་བཙུགས་ཐངས་ཅིག་ཏེ་ཚོགས་ཆུང་ལུ་དོ་རུང་ཏེ་ཕུལ་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཚིག་གི་བཙུགས་ཐངས་ཅིག་ཏེ་ད་ཅི་གསུང་གྲོས་ཅིག་མཛད་སྦེ་ཏེ་ནངས་པ་གསུང་གྲོས་དྲོ་པ་ཏེ་ང་བཅས་ར་དང་པ་ར་གསུང་གྲོས་འདི་གུ་ལུ་ད་ ད་ཅི་ཡང་ཆ་རྐྱེན་ཅིག་ཕུལ་བཞག་ཡི། ད་རུང་འདི་ཆ་རྐྱེན་གཉིས་པ་ཕུལ་དགོ་ནི་མས་ཟེར་ཞུ་ནི་སྦེ་ཨིན། འདི་ཕུལ་བའི་སྐབས་ཅིག་ད་ལྟོ་དངུལ་རྩིས་བློན་པོ་གི་ཧོངས་ལས་ང་བཅས་ར་ཏེ་ནངས་པ་གནངས་ཚེ་ཏེ་ད་དབྱིན་ཟླ་ལྔ་པའི་གི་ཏེ་དབྱིན་ཚེས་1་འོང་ལགས། རོགས་རྒྱལ་ཡོངས་ཚོགས་སྡེ་འབད་རུང་ཁོང་ཏེ་ད་མི་སྣ་གོ་གནས་བཞེས་སྦེ་འབདཝ་ད་ལུ་ད་ནཱ་ལས་ཨ་ཙི་ཅིག་ང་ཨ་ནི་སྦེ་ད་ལྟོ་ཏེ་སྟབས་མ་བདེཝ་དུམ་གྲ་ཅིག་ཐོན་སྲིད་ནི་མས། ད་ལྟོ་ང་བཅས་63པ་འདི་ཆ་འཇོག་གྲུབ་པའི་སྐབས་ཁ་གཏད་ཀྱི་འཐུས་མི་གཅིག་གཉིས་དེ་ཅིག་ལུ་ཏེ་རོགས་དེ་ནང་ཨ་ཙི་ཅིག་ཏེ་བལྟ་དགོཔ་ཅིག་ཨ་ནེ་སྦེ་མཇལཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཧོངས་ལས་ཏེ་ད་འདི་ང་བཅས་ར་ལཱ་འགན་གྱི་སྣུམ་འཁོར་རེ་ཏེ་འཐུས་མི་ཚུ་ལུ་གནངམ་འདྲཝ་ཅིག་འབད་བ་ཅིན་རོགས་ཁོང་ལུ་ཡང་གནང་དགོ་ནི་མས། ཏེ་འདི་རོགས་ཁོང་ཏེ་ལོ་ལྔ་གི་དོན་ལས་ཏེ་ད་རོགས་འདི་གི་ཏེ་ད་འཐུས་མི་གི་ཏེ་ཀོ་ཊ་འབད་རུང་ཏེ་ག་ར་གི་འཐུས་འབད་རུང་ག་ར་འདི་བཞེས་ཆི་ཟེར་ཞུ་ནི་སྦེ། ཏེ་ང་ཚུ་གནས་སྟངས་ཅིག་ད་ཅི་ལྟ་སྦེ་སྦེ་ཨ་ནི་གི་ཚིག་དོན་ཅིག་ཚོགས་ཆུང་གིས་ད་ཅི་གཟིགས་སྦེ་སྦེ་བཙུགས་ཏེ་གི་སྦེ་ནངས་པ་གསུང་གྲོས་གནང་ནི་ཡོདཔ་ཅིག་སྦེ་མཛད་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ད་ལགས། ད་དོན་ཚན་64པའི་གི་དང་པ་འདི་ཏེ་ང་བཅས་ཆ་འཇོག་གྲུབ་སྟེ་ཟེར་ཞུ་ནི་སྦེ་ཨིན་ལགས། ད་དེ་ལས་64པའི་གི་ཡན་ལག་དོན་ཚན་དང་པ་ལས་ཡོདཔ་ཅིག་11་ཚུན་ཚོད་འདུག། ཏེ་སྤྱིར་བཏང་གི་འདི་ནང་ལུ་དོན་ཚན་དྲུག་དྲུག་པ་ཚུན་ཚོད་ཏེ་འདི་ནང་ཚོགས་ཆུང་གིས་འདི་ནང་ལུ་ཟིན་བྲིས་ནང་ལུ་ག་བཀོད་དེ་བཞག་དོ་བཟུམ་སྦེ་ར་བཏུབ་པའི་ཉི་ལུ་འདི་སྦེ་ཨིན་པས། ཏེ་བདུན་པ་གི་ཐད་ཁར་ང་བཅས་འདི་ད་ཅི་ར་འདི་ནང་གསང་བའི་ཚོགས་རྒྱན་ཅིག་བཙུགས་ཏེ་གི་སྦེ་ར་ཆ་འཇོག་གྲུབ་ད་ཡི། ཏེ་འདི་ད་རུང་ཆ་མེད་མེན་པར་འདི་ལས་ཀྱི་ར་ནཱ་ལས་ཐོན་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་དེ་ལས་ང་བཅས་ཏེ་11པ་ཚུན་ཚོད་བརྒྱད་པ་དགུ་པ་10་11པ་ཚུན་ཚོད་ཚོགས་ཆུང་གི་ཧོངས་ལས་འདི་ནང་ལུ་ག་ནི་མ་བཏུབ་མི་འདི་ཏེ་ད་ཟིན་བྲིས་ལྟར་དུ་སྦེ་ར་བཞག་དགོཔ་གི་ཏེ་ཉི་ལུ་ཨ་ནེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཐུས་མི་ཚུ་གི་ཧོངས་ལས་ཞུ་ནི་ཡོདཔ་འདྲཝ་ཅིག་སྦེ་འབད་བ་ཅིན་ལགས། ལགས་སོ། ཞུ་བ་མ་ལྷོད། འདི་ཨིནམ་ལས་བརྟེན་ཏེ་གི་སྦེ་ཏེ་ད་དོན་ཚན་64པ་འདི་དང་པ་གི་འདི་ཚོགས་ཆུང་གིས་ཆ་མེད་བཏང་སྟེ་ཚོགས་ཆུང་གི་ཏེ་ཚབ་ཅིག་འདི་ནང་བཙུགས་མི་འདི་ང་བཅས་ངོས་ལེན་ཕུལ། དེ་ལས་གཉིས་པ་ལས་བདུན་པ་འདི་བཏོན་བཏང་སྦེ་11པ་ཚུན་ཚོད་ང་བཅས་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གྲུབ་དང་བཅསཔ་སྦེ་ཏེ་ད་སྤྱིར་བཏང་གི་ཏེ་ད་ང་བཅས་ལེའུ་དྲུག་པ་ཕྱི་འབྲེལ་ལས་དོན་གྱི་ཐོབ་ལམ་ཚུ་གུ་ལུ་ཏེ་ནངས་པ་གསུང་གྲོས་ནངས་པ་གནང་ད་གེ་ཟེར་ཞུ་ནི་སྦེ་ཨིན་ལགས། ག་ར་ཨ་ནི་སྦེ་མཇལཝ་ད་ལུ་རང་རང་སོ་སོ་གི་ཏེ་ད་ག་ར་ལཱ་ཕར་ཕུད་རྐྱབ་སྟེ་གི་སྦེ་ཏེ་བཞག་བཞགཔ་སྦེ་ང་ཨ་ནེ་སྦེ་མཇལཝ་ཨིན་པས། ང་བཅས་ར་འབད་རུང་ཨ་ཙི་ཅིག་འདི་ནང་ལུ་ངལ་གསོ་དུམ་གྲ་ཅིག་ཏེ་གནང་དགོཔ་འདི་གལ་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། ཏེ་ད་རིས་ཀྱི་ཏེ་ཚོགས་བཞུགས་འདི་ཏེ་ཨ་ནེམ་ཅིག་སྦེ་གྲོལ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འབྲུག་གི་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་བརྒྱད་པ། ད་ད་རིས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་བཞུགས་10པ་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ར་ད་དང་པམ་འདི་སྒྲིག་བཀོད་ཀྱི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་འབྲེལ་ཡོད་སྡེ་ཚན་ག་པའི་གི་ལྷན་ཁག་ཚུ་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་མཛད་གནང་ཡི་ཟེར་ཞུ་ནི། ད་དེ་བཟུམ་སྦེ་ར་འབྲུག་གི་འབྱུང་ལྔའི་ཁྲལ་གྱི་དཔྱད་2022ཅན་མའི་ཆ་འཇོག་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་འབྲུག་གི་དངུལ་ཕོགས་སྒྲིག་གཞི་གཞི་བསྒྱུར་དཔྱད་2022ཅན་མའི་ལྷག་ཐེངས་གསུམ་པ་གི་ཏེ་ཁ་ཙ་ཁ་ཉིནམ་གསུང་གྲོས་གནང་སྟེ་ཡོད་པའི་འདི་ཏེ་ད་རེས་ཏེ་འཕྲོ་མཐུད་དེ་གི་སྦེ་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལས་རིམ་གཟིགས་གནང་མི་འདི་ཚུ་གིས་ད་ད་རེས་ཀྱི་གསུང་གྲོས་ག་ཅི་གི་སྐོར་ལས་གནང་མི་ཨིན་ན་འདི་ཚུ་ག་ར་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ད་ད་ཨ་ནེམ་ཅིག་སྦེ་ཏེ་མཇུག་བསྡུ་ཨིན་ཟེར་ཞུ་ནི། ཏེ་ལོག་སྟེ་ར་ཏེ་ནངས་པ་ཏེ་དངོས་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་འགོ་བརྩམ་སྦེ་བྱོན་འོང་ཟེར་ཞུ་ནི་ཨིན་ལགས། ག་ར་ལུ་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྣམས་ཀྱི་བཀའ། ཆོས་ཀྱི།